ལགས། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ང་བཅས་ཀྱི་ཏེ་དམིགས་བསལ་གྱི་ཏེ་ལས་རིམ་འདི་ཏེ་དོན་ཚན་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་མ་གཞི་གིས་ཏེ་ང་བཅས་ཀྱི་རྒྱང་བསྒྲགས་ཁ་ཐུག་ལས་འདི་ཅིག་ལགས། ད་རྫོང་ཁག་གི་རྒེད་འོག་ཚུ་ནང་ལས་ཕར་འགྱོ་སྟེ་གི་སྦེ་ཏེ་མིག་མཐོང་ལག་བཟུང་འབད་དེ་གི་སྦེ་ཏེ་རྒེད་འོག་དང་གཡུས་སྒོ་ཚུ་ནང་ལུ་འགྱོ་སྟེ་གི་སྦེ་འདི་ནང་ལུ་གོང་འཕེལ་གྱི་ལས་སྣ་དེ་བཟུམ་སྦེ་གི་དམིགས་བསལ་དུ་ཁག་ཆེ་བ་ཅིག་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་འདི་ནང་ལུ་ཏེ་བཟའ་འཐུང་རང་མགོ་རང་འདྲོངས་འདི་ག་དེམ་ཅིག་ཁག་ཆེ་ག་ཟེར་མི་འདི་འབྲུག་མི་ཡོངས་ཀྱིས་མཁྱེན་པས། དེ་གི་ནང་ལས་ཡང་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཡང་ཏེ་ནད་ཡམས་ལས་ཐོན་པའི་གི་དེ་ལས་འགོ་བཟུང་སྟེ་གི་སྦེ་ཏེ་གཞུང་ལས་འབད་རུང་འདྲ་དམིགས་བསལ་དུ་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་འབད་དེ་ར་འབད་རུང་འདྲ་ཏེ་ང་བཅས་ར་གི་མི་སེར་ཚུ་གིས་འཚོ་བ་སོ་ནམ་གྱི་ལཱ་འདི་ལུ་ཏེ་གནམ་མེད་ས་མེད་ཤུགས་བཏོན་དགོ་པས། ཏེ་འདི་ནང་ལུ་རྒྱབ་སྐྱོར་ཕུལ་ལམ་སྟོན་ཡང་གནང་འབདཝ་ད་ལུ་ཏེ་མི་སེར་ཚུ་གི་ཁ་ཐུག་ལས་ཏེ་འདི་ནང་ལུ་ཏེ་ཁོང་ར་གིས་ཏེ་མ་བཏུབ་བཏུབ་སྦེ་ར་ཏེ་ས་གནས་ཀྱི་ས་གཞི་འདི་ཚུ་ཡང་སྟོངམ་སྦེ་མ་བཞག་པར་ཏེ་ཧེ་མ་ནམ་ཡང་མ་འབད་བའི་གི་ལཱ་འདི་ཚུ་ཡང་ཤུགས་བཏོན་ཏེ་གི་སྦེ་ཐབས་ལམ་བཏོན་ཏེ་གི་སྦེ་དེ་སྦེ་འབད་ས་འདི་ང་བཅས་ཀྱིས་ལེགས་ཤོམ་སྦེ་ར་ཏེ་མཇལ་ཡི་ཏེ་མཐོང་ཡི་ཟེར་ཞུ་ནི་ལགས། ད་ཨིན་དེ་གི་ར་འབད་རུང་འདྲ་མང་ཆེ་བ་ཅིག་གིས་ལགས། ད་ལོགས་གཅིག་ཁ་ལས་གཞུང་གི་ཁ་ཐུག་ལས་དང་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ལཱ་འདི་འབད་ཟེར་ཏེ་རང་མགོ་རང་འདྲོངས་བཟོ་ཐོན་ཤུགས་འདི་ཏེ་མངམ་སྦེ་བཏོན་ཟེར་དེ་སྦེ་གི་ཞལ་ལས་གསུངམ་མས་ཟེར། ཏེ་མཐའ་མཇུག་ཁ་ལུ་མི་སེར་ཚུ་གིས་དཀའཝ་སྤྱད་དེ་གི་སྦེ་ཉི་མའི་གི་ཚ་ཆར་པའི་གི་གདུང་སྟེ་གི་སྦེ་ལཱ་འབད་བའི་གི་མཐའ་མ་ལུ་འདི་བཙོང་ས་གི་ས་གོ་ཡང་བཙུགས་ས་གི་ས་གོ་ཅིག་བརྟན་ཏོག་ཏོ་མེདཔ་ད་ལུ་ད་ད་ལས་ཕར་ཡུན་བརྟན་དུ་མི་སེར་ཚུ་གིས་སོ་ནམ་གྱི་ལཱ་འདི་ལུ་ག་དེ་སྦེ་ཏེ་གཙོ་ཅིག་བཏོན་ཏེ་གི་སྦེ་སེམས་ཤུགས་བཏོན་ཏེ་གི་ལཱ་འབད་འོང་ག་ཟེར་ཏེ་ད་ཨ་ནི་འབདཝ་ད་ལུ་དེ་ནང་ལུ་དོགས་པ་འདྲ་མིན་སྣ་ཚོགས་ལེ་ཤ་ཅིག་སྦེ་ར་འདུག་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ར་ཏེ་ང་བཅས་ར་ལུ་ཕྱིར་ཚོང་ནང་ཚོང་འཐབ་པའི་གི་ལས་སྣ་འདི་ནང་འབདཝ་ད་ལུ་ད་ཕྱིར་ཚོང་འཐབ་མི་ཚུ་གི་ཚོང་འབྲེལ་གྱི་ལས་སྣ་ལུ་ཡང་སྟབས་བདེ་མ་བདེཝ་ལེ་ཤ་ཅིག་བྱུང་འབདཝ་ད་ལུ་དེ་ལུ་ཡང་གཞུང་གི་ཁ་ཐུག་ལས་དང་དམིགས་བསལ་དུ་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ད་ཁག་ཆེ་བ་ཅིག་ང་བཅས་ཀྱིས་ནཱ་ལས་དེ་སྦེ་བཏང་གེ་དེ་སྦེ་འབད་གེ་ཟེར་ཡང་འགྱོ་མི་བཏུབ་པས་ལགས། ད་གཞན་མི་རྒྱལ་ཁབ་ཀྱི་སྒྲིག་གཞི་ལམ་ལུགས་འདི་ལུ་ཡང་ད་མཐུན་དགོ་པས་གནས་དགོ་པས། ད་འདི་ཚུ་ཡང་ག་དེ་སྦེ་ཡོད་ག་ཟེར་མི་ད་ད་རེས་ཁག་ཆེ་བ་ཅིག་ང་ར་གིས་ད་ཁས་ལེན་འབད་དེ་གི་སྦེ་མི་སེར་དང་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ཁས་ལེན་འབདཝ་བཞིན་དུ་ར་ཏེ་ད་རེས་ད་ང་བཅས་རའི་ཁ་ཐུག་ལས་དོགས་སེལ་གྱི་ལས་རིམ་བཟུམ་ཅིག་སྦེ་ལགས། ཏེ་མི་རྗེ་ནང་སྲིད་དང་ད་མི་རྗེ་ད་སོ་ནམ་དང་ནགས་ཚལ་ལྷན་ཁག་གི་ཏེ་མི་རྗེ་བློན་པོ་ཏེ་ཡེ་ཤེས་དཔལ་འབྱོར་ང་བཅས་ཀྱིས་ཞུ་བ་འབད་བཞིན་དུ་ཏེ་ཕྱག་ལཱ་ག་ཡང་འདི་ཟེར་མིན་འདུག། ཨིན་དེ་ར་འབད་རུང་མི་སེར་ལུ་ཕན་ཐོགས་ནི་མས་མནོ་སྟེ་གི་སྦེ་བྱོན་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ལགས་སོ་ལགས། ད་མི་རྗེ་ལུ་དང་པ་ར་ང་རའི་ཁ་ཐུག་ལས་ད་འདི་གི་དོགས་སེལ་འདི་རེ་རེ་བཞིན་དུ་མ་ཞུ་གི་ཧེ་མ་ལུ་ད་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་མ་གཞི་གི་སྔོན་དང་ཕུ་ལས་ར་ལགས། ད་ཧ་ལམ་མི་རློབས་བརྒྱ་ཆ་60་70་དེ་ཅིག་འཚོ་བ་སོ་ནམ་ལུ་བརྟེན་ཏེ་གི་སྡོད་པའི་གི་ཏེ་རྒྱལ་ཁབ་ད་མ་པ་སོ་ནམ་ཟེརཝ་ད་ལུ་སྒོ་ནོར་དང་སོ་ནམ་ལུ་བརྟེན་ཏེ་གི་སྡོད་པའི་གི་རྒྱལ་ཁབ་ཅིག་ཨིན་ཟེར་དགོཔ་ཚུ་གི་རྒྱལ་ཁབ་ཅིག་ཨིན་ག་ར་གིས་མཁྱེན་མས། ཨིན་དེ་ར་འབད་རུང་ན་ཧིང་གཞེས་ཧིང་ལས་འགོ་བཙུགས་ཏེ་གི་སྦེ་འཛམ་གླིང་རྒྱལ་སྤྱི་དང་དེ་ནང་ལས་ད་ང་བཅས་འབྲུག་རྒྱལ་ཁབ་འདི་ནང་ལུ་ནད་ཡམས་འདི་ཐོན་འབདཝ་ད་ལུ་ད་སོ་ནམ་གྱི་རང་མགོ་རང་འདྲོངས་འདི་བཟོ་དགོ་ནི་མས་ཟེར་བའི་གི་འདི་ནང་གི་ཡོན་ཏན་གསརཔ་རིག་པ་གསརཔ་ཐབས་ལམ་གསརཔ་གོ་སྐབས་གསརཔ་དེ་ལས་བརྟེན་ཏེ་གི་སྦེ་ཁེ་ཕན་ཚུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ག་དེ་སྦེ་བྱུང་སྟེ་གི་ཡོད་ག་སྤྱིར་བཏང་གནས་ཚུལ་བཟུམ་ཅིག་སྦེ་ལགས། ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་དམིགས་བསལ་གྱིས་སློབ་དཔོན་བསོད་ནམས་སྟོབས་རྒྱས་ཁྱོད་ར་ལུ་དེ་བཟུམ་མའི་གི་ཏེ་ང་བཅས་ར་རྒྱལ་ཁབ་ནང་ལུ་གལ་ཆེ་བའི་གི་གནད་དོན་འདི་ཚུ་ཏེ་ང་བཅས་ཀྱི་ཁ་ཐུག་ལས་གྲོས་འབུལ་ཕུལ་ནི་གི་གོ་སྐབས་དེ་བཟུམ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ཏེ་ད་གཅིག་གིས་སླབ་པའི་སྐད་ལས་མ་སོང་ཏེ་ཕོཝ་ལྟོགས་པ་གིས་ལམ་མི་ཆོད་ཟེར་སླབ་དོ་བཟུམ་སྦེ་ཏེ་ད་ང་བཅས་ར་བཟའ་འཐུང་གི་སྲུང་སྐྱོབ་འདི་མེད་པ་ཅིན་འདི་ཏེ་ད་ཉེན་ཁ་ག་དེ་ཅིག་ཡོདཔ་ཨིན་ན། ཏེ་དེ་ལས་འདི་གི་ནང་དོན་ཉིད་ལས་ཡང་ཏེ་ད་ཁ་ཙ་ཁ་ཉིནམ་ཏེ་ང་བཅས་ར་ཁ་ཙ་གི་བདུན་ཕྲག་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་མི་མང་ག་ར་གིས་ལེགས་ཤོམ་སྦེ་གསན་སོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ཏེ་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་ཟེརཝ་ད་ལུ་ཏེ་སྲུང་སྐྱོབ་འདི་གཅིག་ང་བཅས་ར་བཟའ་འཐུང་གི་སྲུང་སྐྱོབ་འདི་ག་དེ་སྦེ་གལ་ཆེཝ་ཨིན་ན། དེ་ཚུ་སྲུང་སྐྱོབ་བཟའ་འཐུང་གི་སྲུང་སྐྱོབ་ཀྱི་དོན་ལུ་ཏེ་ང་བཅས་ར་ཐུགས་ཁ་ལུ་བསྣམ་དགོཔ་མི་མང་གི་ཐུགས་ཁ་ལུ་བསྣམ་དགོཔ་ག་ཅི་ཡོདཔ་ཨིན་ན་དེ་ཚུ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་ཧིང་སངས་ས་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ར་ཏེ་ད་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཟེརཝ་ད་ལུ་ཏེ་ད་ཨིན་ཅི་མིན་ཅི་དམག་འཛིང་གི་འཁྲུག་རྩོད་བྱུང་སྟེ་གི་སྦེ་ཏེ་རྒྱལ་ཁབ་ཀྱི་སྲུང་སྐྱོབ་ལུ་ཉེན་ཁ་འབྱུང་དགོཔ་མིན་འདུག་ཟེར་ཞུ་ནི་ལགས། ད་ང་བཅས་ར་ཏེ་ད་ནད་ཡམས་འདྲ་མི་འདྲ་གི་ཐོག་ལས་ཏེ་རྒྱལ་ཁབ་ཀྱི་སྲུང་སྐྱོབ་ལུ་ཉེན་ཁ་འོང་ནི་མས། དེ་གི་ནང་དོན་ཉིད་ལས་ཏེ་ང་བཅས་ར་རང་གི་བཟའ་འཐུང་འདི་རང་གིས་སྦེ་ལཱ་འབད་དེ་གི་སྦེ་རང་བཟའ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཏེ་ད་བཟའ་འཐུང་གི་སྲུང་སྐྱོབ་ཀྱི་གུ་ལས་སྦེ་ཏེ་རྒྱལ་ཁབ་ཀྱི་སྲུང་སྐྱོབ་ལུ་ཉེན་ཁ་འོང་ནི་ཨིན་པས་ཟེར་ཞུ་ནི་ལགས། ད་དཔེ་ད་རེས་ང་བཅས་ར་ཀོ་བིཌ་19་གི་ནད་ཡམས་འདི་ཐོན་ཏེ་གི་སྦེ་ས་མཚམས་འདི་ཚུ་ག་ར་ད་སྒོ་བསྡམ་རྐྱབ་དགོཔ་ཐལ་ནེམ་སྦེ་འབད་བའི་སྐབས་ད་ལུ་ཏེ་ང་བཅས་ར་ནང་འདྲེན་ལུ་བརྟེན་ཏེ་སྡོད་པའི་གི་བཟའ་འཐུང་གི་རིགས་དང་འདི་ཚུ་ཏེ་ད་ནང་འདྲེན་ འབད་ནི་ལུ་ཡང་དཀའ་ངལ་བྱུང་། ཏེ་ང་བཅས་ར་ནཱ་ནང་འཁོད་ནང་ལུ་ཏེ་ད་འདི་ཚུ་གི་ལཱ་འབད་འབདཝ་མེད་ཨིན་ན་འབད་འབདཝ་ད་ལུ་ཏེ་ད་ག་དེ་ག་ཅི་བཟུམ་མའི་གི་དཀའ་ངལ་བྱུང་བྱུངམ་ཨིན་ན། ཏེ་ག་གཞན་གྱི་དཀའ་ངལ་གྱི་ལོ་རྒྱུས་སླབ་ནི་མེད། ཏེ་ཅ་ནམ་འདི་ཚུ་གི་བཟའ་འཐུང་གི་ཅ་ནམ་འདི་ཚུ་གི་གོང་ཚད་འདི་ཚུ་ག་དེ་སྦེ་ཡར་སེང་འགྱོ་སྟེ་གི་སྦེ་ཏེ་ང་བཅས་ར་མི་མང་མི་དམིགས་བསལ་གྱི་མི་ཉམ་ཆུང་མང་རབས་ཅིག་གིས་ཏེ་ད་འདི་ཚུ་བཟའ་འཐུང་གི་མཐུན་རྐྱེན་འདི་ཚུ་ཉོ་སྟེ་གི་སྦེ་བཟའ་མ་ཚུགས་པའི་གི་དཀའ་ངལ་ག་དེ་སྦེ་ཐོན་ཐོནམ་ཨིན་ན། དེ་དང་འདྲ་བའི་གི་ཏེ་ང་བཅས་ར་ནད་ཡམས་འདི་གིས་སྦེ་ཏེ་ད་འགྲོ་འགྲུལ་བཀག་དམ་འབད་བའི་སྐབས་འདི་ལུ་ཏེ་ད་རང་གི་ཁྱིམ་ནང་ལུ་དངུལ་རྩ་ཉོ་སྒྲུབ་འབད་དེ་གི་སྦེ་བཞག་བཞགཔ་མེད་མི་འདི་ཚུ་ག་དེ་ཅིག་བཅའ་དོ་འཐབ་འཐབཔ་ཨིན་ན། ག་དེ་ཅིག་འུབ་ཇ་འཐབ་འཐབཔ་ཨིན་ན། འདི་ཚུ་ག་ར་ད་ལྟོ་ཐུགས་ཁ་ལུ་ཁྲ་ལམ་ལམ་སྦེ་ཡོདཔ་འོང་། ཏེ་ཨ་ནི་འབདཝ་ལས་བཟའ་འཐུང་གི་སྲུང་སྐྱོབ་ཟེརཝ་ད་ལུ་ཏེ་ག་ཅི་བཟུམ་ཅིག་ལུ་ཁ་གོ་ནི་ཨིན་ན། ཏེ་ད་འདི་ལུ་ཏེ་གནམ་མེད་ས་མེད་ཁ་གསལ་སྦེ་ཞུ་དགོཔ་མིན་འདུག། ཏེ་ག་ར་གིས་ད་ཉམས་མྱོང་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི་ལགས། ཀོ་བིཌ་19གི་ནད་ཡམས་འདི་གིས་ང་བཅས་ར་བཟའ་འཐུང་གི་སྲུང་སྐྱོབ་འདི་ག་དེ་ཅིག་ཁག་ཆེཝ་ཨིན་ན། བཟའ་འཐུང་གི་སྲུང་སྐྱོབ་ཟེརཝ་ད་ག་ཅི་བཟུམ་ཅིག་ལུ་སླབ་ཨིན་ན། འདི་ཚུ་ག་ར་ཉམས་མྱོང་ཐོབ་སྟེ་གི་སྦེ་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ལགས་སོ། མི་རྗེ་ཅིག་ད་ལྟོ་མི་རྗེ་གིས་ད་མི་མང་ལུ་ད་ཞུ་གནང་དོ་གསུང་གནང་དོ་བཟུམ་སྦེ་ར་ཨིན་མས་ལགས། ད་ང་བཅས་ར་གིས་ད་ཅིག་རྐྱེན་ལས་ཏེ་རྐྱེན་ཅིག་ག་ཅི་ར་འབད་རུང་རྐྱེན་ཅིག་དགོ་པས། རྐྱེན་ལས་བརྟེན་ཏེ་གི་སྦེ་ཏེ་གཞན་མི་གི་ལས་སྣ་འདི་ཏེ་དེ་སྦེ་བརྩམ་དགོཔ་ཐོན་འབདཝ་ད་ལུ་ཏེ་ནཱ་གི་ཉམས་མྱོང་རིག་པ་གོ་སྐབས་ཡང་ལེ་ཤ་ཅིག་ར་ཐོབ་འབདཝ་ད་ལུ་ད་ད་རེས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་མས་ལགས། ད་ཉམས་མྱོང་ལས་བརྟེན་ཏེ་གི་སྦེ་ད་གཞུང་གི་ཁ་ཐུག་ལས་འབད་རུང་དམིགས་བསལ་དུ་ད་ཅི་ཞུ་དོ་བཟུམ་སྦེ་ར་སོ་ནམ་དང་ནགས་ཚལ་ལྷན་ཁག་ཁ་ཐུག་ལས་མི་སེར་ལུ་ལམ་སྟོན་རྒྱབ་སྐྱོར་འདི་ཚུ་མ་བཏུབ་བཏུབ་གནང་སྟེ་གི་སྦེ་འབདཝ་ད་ལུ་མི་སེར་ཚུ་གིས་ལཱ་གནམ་མེད་ས་མེད་རྩ་འགེངས་ཏེ་གི་སྦེ་འབདཝ་ད་ལུ་ད་འདི་ནཱ་གི་མི་རྗེ་གིས་ད་སོ་ནམ་བློན་པོ་ཅིག་གིས་སྦེ་ཕྱག་འགན་བཞེས་འབདཝ་ད་ལུ་ད་ང་བཅས་ཀྱི་ཐོན་སྐྱེད་མང་ཤོས་ཅིག་གི་ནང་ལུ་ད་རང་མགོ་རང་འདྲོངས་ཅིག་བཟོ་ཚུགས་ནི་བཟུམ་ཅིག་གི་འོས་འབབ་ཅིག་ག་དེ་སྦེ་གཟིགས་ག་ཟེར་མི་ཅིག་ལགས། ལགས། ད་ང་ར་གི་ཁ་ཐུག་ལས་འདི་ཨ་ནི་ང་བཅས་བཟའ་འཐུང་གི་རང་མགོ་རང་འདྲོངས་ཟེར་ད་མི་ཞུ་ཟེར་ཞུ་ནི་ལགས། ད་ཨ་ནི་རང་མགོ་རང་འདྲོངས་ཟེར་བའི་སྒང་ལས་ཏེ་ང་བཅས་འདི་གི་རང་མགོ་རང་འདྲོངས་ཀྱི་འདི་གོ་བ་སོ་སོ་སོ་སྦེ་ཏེ་ལེན་ཐངས་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་ར་ཁ་ཐུག་ལས་འདི་ཏེ་ང་བཅས་ར་རྒྱལ་ཁབ་ཀྱི་བཟའ་འཐུང་གི་སྲུང་སྐྱོབ་འདི་གུ་ར་ཏེ་ད་དེ་སྦེ་ར་གཙོ་བོ་བཏོན་དོ་ཟེར་ཞུ་ནི་ལགས། ད་ང་བཅས་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་འབད་བ་ཅིན་ད་ཨིང་སྐད་ནང་འབད་བ་ཅིན་ནེ་ཤ་ནཱལ་ཕུཌ་སེ་ཀུ་རི་ཊི་འདི་གུ་ར་ལགས། ད་ང་བཅས་བཟའ་འཐུང་གི་སྲུང་སྐྱོབ་འདི་གུ་ར་དེ་སྦེ་གཙོ་བོ་བཏོན་དོ་ཟེར་ཞུ་ནི་ལགས། ད་བཟའ་འཐུང་གི་སྲུང་སྐྱོབ་ཟེརཝ་ད་ལུ་ཏེ་ད་དང་པ་དུ་རང་གི་ནང་ལས་ཏེ་ད་སྤུས་ཚད་དང་ལྡན་ཏོག་ཏོ་འབོར་ཆེ་ཏོག་ཏོ་ཏེ་འདི་ཚུ་ག་ཅི་དང་ག་ཅི་བཏོན་ཚུགས་པས་གོ། ཨ་ནི་གི་ཏེ་ད་དབྱེ་ཞིབ་ཅིག་སྟེ་གི་སྦེ་འདི་གི་ཐོ་བཀོད་བཞག་ནི་ཅིག་ཁག་ཆེ་ཟེར་ཞུ་ནི་ལགས། ཏེ་དེ་ལས་འདི་འབད་མ་ཚུགས་མི་འདི་ཏེ་ང་བཅས་ར་ནང་འདྲེན་འབད་དགོ་པས། ནང་འདྲེན་འབདཝ་ད་ལུ་འདི་ནང་འདྲེན་འདི་ཏེ་ད་ནང་འདྲེན་གྱི་ཐབས་ལམ་ནང་འདྲེན་འདི་ད་ནང་འདྲེན་མ་འབད་བར་བཞག་ཐབས་མིན་འདུག། དེ་འབདཝ་ད་ལུ་ནང་འདྲེན་འབད་ཞིནམ་ལས་འདི་གི་ལྷན་ཐབས་ང་བཅས་ར་ཕྱིར་ཚོང་རྐྱབ་སྟེ་གི་སྦེ་ད་ཨིང་སྐད་ནང་འབད་ཊེཌ་བེ་ལེནསི་ཟེར་སླབ་ཨིན་པས་ལགས། ད་ང་བཅས་ཏེ་ཕྱི་ཁར་བཙོང་ནི་འདི་དང་ནང་ན་ཉོ་ནི་འདི་གི་གཉིས་ཀྱི་ཏེ་ད་དཔལ་འབྱོར་གྱི་གནས་སྟངས་འདི་ཏེ་ད་ང་བཅས་ར་སྙོམས་ཏོག་ཏོ་སྦེ་བཞག་ཚུགས་པའི་གི་ཐབས་ལམ་ག་ཅི་འདུག་གོ། ཨ་ནི་ཚུ་ག་ར་དབྱེ་ཞིབ་འབད་དགོཔ་གནམ་མེད་ས་མེད་གལ་ཆེ་ཏོག་ཏོ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ད་ང་བཅས་ཀྱིས་ད་རེས་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ཏེ་ང་བཅས་ར་ད་འབྲུ་སྣ་དང་ཚོད་བསྲེ་ཏེ་ད་ང་བཅས་ར་གི་ཏེ་ཤིང་ཐོག་ཏེ་འདི་ཚུ་ང་བཅས་ར་གཟུགས་ཁམས་ལུ་ཕན་པའི་གི་གནས་སྟངས་ལུ་བལྟ་དགོ་པས་ལགས། གཟུགས་ཁམས་ལུ་ཕན་པའི་གི་གནས་སྟངས་ལུ་གཞི་བཞག། ང་བཅས་ར་གི་ས་ཆ་གི་ཏེ་འདི་ལཱ་འབད་དེ་གི་སྦེ་ཏེ་མཁོ་སྒྲུབ་འབད་ཚུགས་པའི་གི་ཏེ་ད་གནས་སྟངས་ལུ་གཞི་བཞག། དེ་ལས་འདི་དང་འདྲ་བའི་གི་ང་བཅས་ར་ལཱ་འབད་ནི་གི་གནས་སྟངས་སྟབས་བདེ་ཧིང་ད་མཐུན་རྐྱེན་འདི་ཚུ་ག་ར་གྲ་སྒྲིག་སྦེ་ཆ་ཚང་སྦེ་ཡོད་པའི་གི་ཏེ་གནས་སྟངས་འདི་ཚུ་ག་ར་དབྱེ་ཞིབ་རྐྱབ་སྟེ་གི་སྦེ་བལྟཝ་ད་ལུ་ཏེ་ང་བཅས་ཀྱི་ད་ཨིང་སྐད་ནང་འབད་པ་རའི་ཡོ་རི་ཊི་ཟེར་ཏེ་ང་བཅས་ར་གི་གཙོ་རིམ་སྒྲིག་སྒྲིགཔ་གི་ཏེ་ཐོག་སྣ་ཚོགས་སྣ་10དེ་ཅིག་དེ་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ད་འདི་གི་ནང་དོན་ཉིད་ལས་ཡང་ཏེ་ང་བཅས་ར་ད་མི་མང་གིས་ཏེ་འདི་ལུ་འདི་མེད་ཐབས་མེདཔ་ཅིག་སྦེ་སྤྱོད་མི་གི་ཏེ་ད་བཟའ་འཐུང་ད་ཨིང་སྐད་ནང་མེན་ཌེ་ཊོ་རི་ཟེར་ཨིན་ཅི་མིན་ཅི་ང་བཅས་ར་གི་ཏེ་ད་ཐོན་སྐྱེད་ཐོན་ཤུགས་བཏོན་ནི་གི་ཐབས་ལམ་ཨིན་རུང་འདྲ་ནང་འདྲེན་འབད་ནི་གི་ཐབས་ལམ་ཨིན་རུང་འདྲ་འདི་ནང་ལུ་ཏེ་ང་བཅས་ཚོད་བསྲེ་རྣམ་པ་གསུམ་ད་འདི་སྒོགཔ་ཨིན་པས། དེ་ལས་རླངས་བན་ཛ་ཨིན་པས། གཡེར་མ་ཨིན་པས་ལགས། ཨ་ནི་གསུམ་འདི་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་མི་སེར་དམངས་ཀྱིས་ར་འདི་བཟའ་སྤྱོད་འབད་ནི་ལུ་གནམ་མེད་ས་མེད་སྤྲོ་བ་ཡོད་པའི་གི་མཐུན་རྐྱེན་ཨ་ནི་གསུམ་འདི་ཏེ་ང་བཅས་ཀྱིས་ག་དེ་དྲག་དྲག་རང་གི་ནང་འཁོད་ནང་ལས་བཏོན་ནི་ཅིག་དང་ཏེ་དེ་ལས་འདི་གི་ལྷན་ཐབས་ཏེ་ད་ནང་འདྲེན་འབད་ནི་གི་ཏེ་ཐབས་ལམ་བཟོ་ནི་འདི་གུ་ཨ་ནི་གུ་དེ་སྦེ་བརྩོན་ཤུགས་བསྐྱེད་དེ་ཡོད་ཟེར་ཞུ་ནི་ལགས། ལགས། ད་མི་རྗེ་གིས་མ་པ་ཏེ་མི་མང་ལུ་ཞུ་དོ་གསུང་དོ་བཟུམ་སྦེ་ར་ཨིན་མས། ཏེ་བཟའ་འཐུང་གི་སྲུང་སྐྱོབ་ནང་ལུ་ར་གཙོ་བཏོན་ཏེ་གི་སྦེ་ཏེ་ད་རེས་ཐོན་ཁག་གི་ཁ་ཐུག་ལས་ཕྱག་ལཱ་དེ་སྦེ་ར་གནང་དོ་འོང་ནི་མས། ད་ཅི་ལགས་མི་རྗེ་གི་ཁ་ཐུག་ལས་ལགས། ད་ནམ་ཚུན་ཚོད་ཕྱི་ཁ་ལས་ཏེ་ནང་འདྲེན་འབད་དེ་གི་སྦེ་སྡོད་ནི་ཨིན་ན་ཟེར་མི་འདི་དྲི་བ་ད་མི་ངོ་རང་རང་སོ་སོ་གིས་བཀོད་དགོ་པའི་གི་དུས་ཚོད་ཅིག་ཨིན་མས། ཏེ་དེ་སྦེ་ཏེ་ནཱ་གི་ཞལ་ལས་ཏེ་མ་གསུངམ་ཙམ་ཅིག་སྦེ་དེ་སྦེ་གོ་སྟེ་ང་གིས་དེ་སྦེ་ལེན། ཨིན་དེ་ར་འབད་རུང་ད་ལྟོ་ང་བཅས་ཀྱིས་ད་ཚོད་བསྲེ་དང་དངུལ་ཐོག་གི་རིགས་ནང་མ་འགྱོ་ཧེ་མ་ནང་ལུ་འབྲུ་སྣ་ནང་ལུ་འགྱོ་འབདཝ་ད་ལུ་ད་སྔོན་གོང་ལས་ལགས། ཡོད་པའི་གི་ཏེ་ད་མ་པ་ད་ཅིག་འདི་རེད། ད་དགེ་རྩ་འདི་མང་ཤོས་ཅིག་ནང་ལུ་ད་རེས་ལག་ལེན་འཐབ་སྟེ་གི་སྦེ་འདུག་ལགས། དེ་མེན་པར་འབད་ཞིན་ན་ཧེ་མ་གི་སྔར་སྲོལ་ད་ཕམ་གྱི་སྒང་ལས་འབད་དེ་མི་གི་ཇོ་བོ་རྒྱལ་རབས་མེམ་ཇེ་འདི་ཚུ་གིས་འདི་ད་འདི་ཚུ་འདི་ད་བཟའ་འཐུང་དང་འབྲུ་སྣ་གི་རིགས་ནང་ལུ་ར་མ་ཚུད་དོ་བཟུམ་སྦེ་གི་ད་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་མེདཔ་བཟུམ་སྦེ་མི་སེར་གྱི་ཁ་ཐུག་ལས་ཡང་སྤྲོ་བ་ཅིག་མེདཔ་བཟུམ་སྦེ་ག་ར་གིས་ད་དངུལ་ཐོག་དངུལ་ཐོག་ཟེར་ཏེ་ད་ཏི་རུ་ཐོབ་ནི་འདི་གུ་ར་གཙོ་བཏོན་འབད་བ་ཅིན་འདི་གིས་བཟའ་འཐུང་སྲུང་སྐྱོབ་ལུ་ཕན་ག་ཟེར་མི་ཅིག་ལགས། གསུངས་དེ་ལགས། ད་དང་པ་ར་ང་བཅས་ར་ད་བཟའ་འཐུང་གི་མཐུན་རྐྱེན་འདི་དང་དེ་ལས་ང་བཅས་ར་དངུལ་ཐོག་འདི་གཉིས་ཏེ་སོ་སོ་སྦེ་དབྱེ་བ་ཕྱེ་ཡར་འོང་ཟེར་ཞུ་ནི་ལགས། ད་དངུལ་ཐོག་གི་འདི་ང་ད་ཅི་ཞུ་དོ་བཟུམ་སྦེ་ང་བཅས་ར་ཏེ་ད་ང་བཅས་ར་ནཱ་མ་ཐོན་མི་འདི་ཚུ་ནང་འདྲེན་འབདཝ་ད་ལུ་ད་ཨ་ནི་གི་ཏེ་དཔལ་འབྱོར་གྱི་གནས་སྟངས་ལྷན་ཐབས་འབད་ནི་གི་དོན་ལུ་འབད་ཞིན་ན་ལས་ཏེ་ང་བཅས་ར་ཏེ་དངུལ་ཐོག་དང་ད་འདི་ཚུ་ཏེ་ང་བཅས་ར་ཚོང་སྒྱུར་འཐབ་ཚུགས་པའི་གི་ཏེ་ད་དངུལ་ཐོག་དེ་ལས་དེ་བཟུམ་སྦེ་ང་བཅས་ར་ཚོད་བསྲེ་ལེ་ཤ་ཡོད། ད་ཨ་ནི་ཚུ་ག་ར་ཕྱིར་ཚོང་འབད་ནི་གི་ཐབས་ལམ་སྒྲིག་དགོ་པས་ལགས། ད་དེ་མེན་པའི་གི་ང་བཅས་ར་ནང་འཁོད་ནང་གི་བཟའ་འཐུང་གི་སྲུང་སྐྱོབ་ཀྱི་འདི་གུ་ལྷོདཔ་ད་ལུ་ཏེ་ད་ནཱ་གི་ནཱ་སློབ་དཔོན་བསོད་ནམས་སྟོབས་ཀྱིས་གསུང་དོ་བཟུམ་ར་ཨིན་མས་ལགས། ང་བཅས་ར་སྔོན་མ་དང་ཕུ་གི་དུས་ལུ་འབད་བ་ཅིན་ང་བཅས་ར་ཐོག་འབྲུ་སྣ་མ་འདྲཝ་ལེ་ཤ་ཏེ་ད་སླབ་སྲོལ་གྱི་ཏེ་འབྲུ་སྣ་དགུ་ཟེར་ཏེ་སླབ་སྲོལ་འདུག་ལགས། ཏེ་ད་ཨིན་རུང་ཏེ་ད་འབྲུ་སྣ་ལས་གྱངས་ཁ་ལས་བརྩི་བ་ཅིན་ནི་འབྲུ་སྣ་དགུ་ལས་ལྷགཔ་སྦེ་འདུག་ལགས། ཏེ་འདི་ཚུ་ག་ར་ཏེ་ད་ང་བཅས་ར་མི་གི་ཨ་ནི་བཟའ་འཐུང་གི་ལམ་ལུགས་ཅིག་ཨ་ཙི་ཅིག་དུས་ཚོད་དང་བསྟུན་ཏེ་གི་སྦེ་འགྱུར་བཅོས་འགྱོ་འབད་ཞིན་ན་ལས་ཏེ་ང་བཅས་ཀྱི་ཏེ་ད་ད་ལྟོ་ཚུན་ཚོད་ཀྱི་ང་བཅས་ར་གི་མི་གི་ལྟ་བ་ནང་ལུ་ཏེ་ཕྱི་གི་ལྟོ་འདི་བཟའ་བ་ཅིན་ཏེ་ད་འདི་ང་བཅས་ར་གི་གནས་སྟངས་འདི་སྐྱོ་སུ་ཙམ་ཅིག་ང་བཅས་ར་འཚོ་བའི་གི་གནས་སྟངས་འདི་སྐྱོ་སུ་ཡོདཔ་བཟུམ་ཙམ་ཅིག་ཏེ་ཁྱིམ་གྱི་ལྟོ་འདི་བཟའ་བ་ཅིན་ཏེ་མི་ཨ་ཙི་ཅིག་དྲག་སུ་ཡོདཔ་བཟུམ་ཅིག་ཨ་ནི་བཟུམ་མའི་གི་ཏེ་ལྟ་བ་གུ་ཨ་ཙི་ཤུགས་ཐལ་སུ་ཡར་སོ་ནུག་ཟེར་ཞུ་ནི་ལགས། ཏེ་རོགས་བཟའ་འཐུང་གི་ཚན་རིག་གི་འདི་དང་འཁྲིལ་བ་ཅིན་ཏེ་ང་བཅས་ར་ཇོ་བོ་རྒྱལ་རབས་མེམ་ཇ་གེ་ཛ་དཀར་ནག་གི་ལྟོ་འདི་བཟའ་བ་ཅིན་གཟུགས་ཁམས་ལུ་འདི་ཕན་པ། ང་བཅས་ར་ཁྱིམ་གྱི་ལྟོ་འདི་བཟའ་བ་ཅིན་ཏེ་ག་ཅི་ལོ་ནད་གཞི་འདི་མང་སུ་ཅིག་ད་འདི་གི་ནང་དོན་ཉིད་ལས་ད་ནངས་པ་ཏེ་ད་ཡོངས་གྲགས་ལུ་གུ་རམ་གྱི་ནད་གཞི་ཟེར་སླབ་ཨིན་པས་ལགས། ཌའི་བི་ཊིསི་ཐོབ་ནི་འདི་ཏེ་ཉེན་ཁ་སྦོམ་སུ་ཅིག་དེ་སྦེ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ད་བཟའ་འཐུང་གི་སྲུང་སྐྱོབ་ཀྱི་ལོ་རྒྱུས་སླབ་ད་ལུ་ཏེ་དང་པ་ར་ཐོན་ཤུགས་འདི་བཏོན་ནི་གི་ཐབས་ལམ་འཆར་གཞི་མ་སྒྲིག་པའི་སྔོན་མ་ལས་ར་ཏེ་རང་གི་གཟུགས་ཁམས་ལུ་ག་ཕནམ་ཨིན་ན་ཏེ་ཨ་ནི་འདི་དབྱེ་ཞིབ་རྐྱབ་ཞིནམ་ལས་ང་བཅས་ར་བཟའ་འཐུང་གི་ལམ་ལུགས་འདི་ར་ཨ་ཙི་ཅིག་ལེགས་བཅོས་འབད་དགོཔ་འདུག་ཟེར་ཞུ་ནི་ལགས། ད་ཨ་ནི་བཟུམ་འབད་ད་པ་ཅིན་ཏེ་ཡོདཔ་ཅིག་ཐོན་ཤུགས་ཏེ་ད་བརྒྱ་ཆ་ལས་བརྒྱ་ཆ་70 80་འདི་ང་བཅས་ར་ནང་འཁོད་ནང་ལས་ར་ཐོན་ནི་གོ་སྐབས་འདུག། ད་ཨིང་སྐད་ནང་འབད་བ་ཅིན་ཀྲོབ་ཌའི་བར་སི་ཊི་ཟེར་སླབ་ཨིན་མས་ལགས། ད་ང་བཅས་ཨ་ཙི་འབྲུ་སྣ་ཨིན་རུང་འདྲ་ཚོད་བསྲེ་ཨིན་རུང་འདྲ་ཨ་ཙི་སྣ་མང་གི་ཐོག་ལས་འབད་ཞིནམ་ལས་འདི་རང་གི་ནང་འཁོད་ནང་སྤྱོད་ཚུགས་པའི་གི་ག་ཅི་ག་ཅི་ཨིན་ན་ཏེ་ཨ་ནི་འདི་ཚུ་དབྱེ་ཞིབ་རྐྱབ་སྟེ་གི་སྦེ་ཏེ་འདི་གི་ལཱ་འབད་དགོཔ་འདི་ཏེ་གལ་ཆེཝ་སྦེ་དེ་སྦེ་མཇལཝ་མས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། མི་རྗེ་ལགས། ད་ཅི་འབདཝ་ད་མི་རྗེ་གིས་གསུང་དོ་བཟུམ་སྦེ་ར་ཨིན་མས་ལགས། ད་སྔོན་དང་ཕུ་ཕྱི་གི་རིགས་ལུ་ཏེ་ཁ་ར་གེ་ཛ་གི་ལྟོ་བཟའ་ཏེ་ཁ་ར་བཟའ་མི་འབད་བ་ཅིན་ཏེ་འཚོ་བའི་གནས་སྟངས་འདི་སྐྱོ་སུ་སུམ་ཅིག་ཟེརཝ་ད་ལུ་ཏེ་ཤ་ཤོབ་ཁ་ར་བཟའ་མི་ཟེར་ད་རེས་ནངས་པ་ག་ར་ཏེ་གཞུང་ལྟེ་བ་ཁྲོམ་ཚོགས་ལྟེ་བ་ནང་ལས་ཕར་ག་ར་ཁ་ར་བཞེས་མི་ཨིན་མས་ལགས། ད་ཅི་ད་ལྟོ་ང་མི་རྗེ་ལུ་ཞུ་མི་འདི་ལགས། ད་ང་བཅས་ཀྱི་ད་མ་དངུལ་ཐོག་དང་ཚན་རྩལ་གྱི་རིགས་ཀྱི་ཚོང་འབྲེལ་དང་དེ་གི་ད་ཕྱིར་ཚོང་ནང་ཚོང་གི་ད་མ་འགྱོ་མ་ད་ལྟོ་ཅི་ད་དེ་མཇལ་སོང་བཟུམ་ཅིག་སྦེ་ཨིན་ལགས། ད་ཅི་ང་གིས་ད་ལྟོ་ཞུ་མི་འདི་ར་ལགས། ད་ད་རེས་ནངས་པ་ཏེ་ག་ར་དེང་སང་གི་ཏེ་རྒྱལ་ཁབ་གོང་འཕེལ་གྱི་གོམ་པ་མདུན་དུ་སྤོ་གི་སྦེ་མི་སེར་འདི་ཚུ་ཡང་ཡར་རྒྱས་འཐོན་འབདཝ་ད་ལུ་ཏེ་ལུས་སྦྱོང་འཕྲོད་བསྟེན་འདི་ནང་ལུ་གཙོ་བོ་ཏེ་མི་ཙང་ཙང་འབདཝ་ད་ལུ་ད་ལྷན་ཁག་གི་ཁ་ཐུག་ལས་ཡང་ད་དེ་སྦེ་ད་རང་གི་གདམ་ཁ་རྐྱབ་ནི་མས་ཟེར་སྦེ་བཞག་ནི་མེན་པར་འབད་ཞིནམ་ལས་སྔོན་དང་ཕུ་གི་འབྲུ་སྣ་གི་རིགས་འདི་ཚུ་ལུ་ཡང་ད་རྒྱབ་སྐྱོར་ཚུ་མ་བཏུབ་བཏུབ་ཕུལ་ཏེ་གི་སྦེ་ལམ་སྟོན་ཚུ་ཕུལ་ཏེ་གི་སྦེ་ད་ག་སྔར་ག་ཨིན་པས་ད་ཐོན་ཤུགས་འདི་ཚུ་ཡང་ཏེ་ད་རེས་ད་གེ་ཛ་རྐྱངམ་ཅིག་ལུ་བརྟེན་ནི་མེན་པར་འདི་ཚུ་ཡང་ཐོན་ནི་གི་ནང་ལུ་ད་ཞིབ་འཚོལ་འབད་དེ་གི་སྦེ་སྒྲིག་གཞི་འབད་དེ་གི་སྦེ་འཆར་གཞི་བརྩམ་ནི་གི་སྲིད་བྱུས་ཅིག་ཡོད་ག་དེ་ལགས། ད་འདི་ད་སྲིད་བྱུས་བརྩམ་ནི་གི་མེན་པར་འདི་ཚུ་ག་ར་སྲིད་བྱུས་བརྩམ་ནི་གི་སྦེ་ད་ང་བཅས་ལག་ལེན་འཐབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འདི་ཚུ་ཏེ་ད་ཐབས་ལམ་འདི་ཏེ་ང་བཅས་ད་འབྲུ་སྣ་ཨ་ནི་ང་བཅས་ར་གཟུགས་ཁམས་ལུ་ཕན་པའི་གི་འབྲུ་སྣ་གི་རིགས་འདི་ཚུ་ངོས་འཛིན་འབད་དེ་གི་སྦེ་ཏེ་འདི་ཚུ་ག་ར་ཏེ་ང་བཅས་ར་སོ་ནམ་ཞིབ་འཚོལ་ལྟེ་བ་འདི་ཚུ་ནང་ལས་ཏེ་ག་འདི་ཚུ་ངོས་འཛིན་འབད་དེ་ལས་ང་བཅས་ར་ཏེ་རྫོང་ཁག་དང་རྒེད་འོག་གི་ཏེ་སོ་ནམ་གྱི་འགོ་དཔོན་འདི་ཚུ་ལས་བརྒྱུད་དེ་གི་སྦེ་ཏེ་མི་སེར་འདི་ཚུ་ལུ་གོ་བ་ཡང་སྤྲོད། ཏེ་ད་ང་བཅས་ར་ནཱ་ལུ་ཐོན་ཤུགས་འབོར་ཆེ་ཏོག་ཏོ་སྦེ་གཟུགས་ཁམས་ལུ་ཕནམ་ད་ཏེ་འདི་འབོར་ཆེ་ཏོག་ཏོ་སྦེ་བཏོན་ཚུགས་པའི་གི་ཏེ་ད་འབྲུ་སྣ་ག་ཅི་ག་ཅི་འདུག་གོ། ཚོད་བསྲེ་ག་ཅི་ག་ཅི་འདུག་གོ། ད་ཨ་ནི་འདི་ཚུ་ཏེ་ནེམ་འབད་ཞིནམ་ལས་ཏེ་ང་བཅས་འདི་གུ་ལཱ་འབད་ནི་གི་ཏེ་སྦེ་ཏེ་ག་ཅི་ལོ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ད་འདི་དང་འདྲཝ་སྦེ་ང་བཅས་ར་ཏེ་ད་ཚོང་སྒྱུར་འཐབ་ནི་གི་ཨིན་རུང་འདི་གིས་ཚོང་སྒྱུར་འདི་འཇམ་ཏོང་ཏོ་སྦེ་འཐབ་ཚུགས་ནི་རྐྱངམ་ཅིག་མེན་པར་འབད་ཞིནམ་ལས་ཚོང་སྒྱུར་འདི་འཐབ་པའི་སྐབས་འདི་ལུ་ཏེ་ང་བཅས་ར་དུས་ཡུན་རིངམོ་སྦེ་ཏེ་གསོག་འཇོག་འབད་ཚུགསཔ་དང་དེ་ལས་འདི་དང་འདྲཝ་སྦེ་ཏེ་བཙོང་པའི་སྐབས་འདི་ལུ་ཏེ་ཁེ་ཕན་སྦོམ་སྦེ་ཏེ་ང་བཅས་ར་གོང་ཚད་ལེགས་ཤོམ་ཐོབ་པའི་གི་ཏེ་མཐུན་རྐྱེན་འདི་ཚུ་གུ་ཨ་ཙི་ཅིག་བརྩོན་ཤུགས་བཏོན་དགོ་པའི་གི་ཏེ་འདི་ཚུ་གི་གོ་བརྡ་འདི་ཚུ་ག་ར་སྤེལ་ཏེ་གི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ལགས། ད་མི་ཅིག་ད་ཅིག་འཕྲོ་མཐུད་དེ་གི་སྦེ་ལགས་ད་མང་ཆེ་བ་ཅིག་མི་སེར་གྱི་ཏེ་ཁ་ཐུག་ལས་མ་པ་ཏེ་དོགས་པ་དང་ལོ་རྒྱུས་བཟུམ་ཅིག་སྦེ་གི་ཨིན་པས་ལགས། ཏེ་མང་ཆེ་བ་ཅིག་གིས་ག་དེ་སླབ་མས་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་སྔོན་དང་ཕུ་ལས་ཚ་བ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྦེ་ཨིནམ་འདི་ག་ར་གིས་མཁྱེན་ཟེར་ཤེས་ཤེས་ཟེར་མིག་མཐོང་ལག་བཟུང་ཨིན་ཟེར། དེ་འབདཝ་ད་ལུ་ད་ལྟོ་བར་ན་ཡར་རྒྱས་མ་འགྱོ་གྲུབ་འབྲས་མ་ཐོན་མི་འདི་ག་ཅི་ཨིན་ན་ཟེར་བ་ཅིན་ད་ང་བཅས་ར་གི་སོ་ནམ་དང་ནགས་ཚལ་ལྷན་ཁག་འདི་ནང་ལུ་ལྷན་ཁག་གི་འོག་ལས་ལས་ཁུངས་དང་གཙུག་སྡེ་དང་ལས་འཛིན་དང་སྡེ་ཚན་འདི་ཚུ་ར་མང་ཆེ་བ་ཅིག་ཏེ་ཡོད་ནི་འདི་གིས་ཏེ་ད་རང་གི་གཙོ་རིམ་སྒྲིག་མ་ཚུགས་པའི་གནད་ལས་བརྟེན་ཏེ་གི་སྦེ་མེན་ན་ཟེར། ལོགས་ཅིག་ཁ་ལས་ནགས་ཚལ་བལྟ་དགོ་པས་ཟེར། ལོགས་ཅིག་ཁ་ལས་ཏེ་རི་དང་གླིང་ག་དང་ཞབས་ཏོག་འདི་ཚུ་བལྟ་དགོ་པས་ཟེར། ལོགས་ཅིག་ཁ་ལས་སོ་ནམ་དང་ཐོན་སྐྱེད་ནང་བལྟ་དགོ་པས་ཟེར། ལོགས་ཅིག་ཁ་ལས་ཚོང་འབྲེལ་ལས་བལྟ་དགོ་པས་ཟེར། ད་འདི་ཚུ་ཡང་ད་ད་རེས་ཀྱི་ནང་ལུ་ད་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་སོ་ནམ་དང་འབྲེལ་བའི་གི་ནང་ལུ་འབད་བ་ཅིན་སོ་ནམ་རྐྱངམ་ཅིག་ནང་ལུ་གཙོ་བཏོན་ཏེ་གི་འབད་བ་ཅིན་གྲུབ་འབྲས་ཐོན་ནི་གི་དུས་ཚོད་འདི་རན་ཡི་ཟེར་མས། ཏེ་ནཱ་གིས་མི་རྗེ་གི་ད་བློན་པོ་ཅིག་སྦེ་ཕྱག་འགན་བསྣམ་ད་ཐུགས་བཞེད་ག་དེ་སྦེ་གནང་དོ་ལགས་ཏེ། ལགས་བཀའ་དྲིན་ཆེ་ལགས། ད་མ་པ་ནཱ་གིས་གསུང་དོ་བཟུམ་ར་ཨིན་ལགས། ད་སོ་ནམ་དང་ནགས་ཚལ་ལྷན་ཁག་འདི་ཏེ་ད་ལྷན་ཁག་གི་ཚད་གཞི་ལས་འབད་རུང་ཏེ་ང་བཅས་ར་ལྷན་ཁག་10གྱི་ནང་ལས་ལྷན་ཁག་སྦོམ་ཤོས་ཅིག། དེ་ལས་འདི་གི་ནང་ལུ་ལས་སྣ་གི་རྣམ་པ་ལས་འབད་བ་ཅིན་ཏེ་ད་ལྷན་ཁག་ག་དང་ཕྱེ་སྟེ་འབད་རུང་ར་ཏེ་སོ་ནམ་དང་ནགས་ཚལ་ལྷན་ཁག་འདི་ནང་ལུ་ལས་སྣ་གི་ཁག་གནམ་མེད་ས་མེད་ཁག་མ་འདྲཝ་སྦེ་ཏེ་འདི་ག་ར་ང་བཅས་ར་ཚན་རིག་དང་ལྡན་པའི་གི་ལཱ་འབད་དགོ་པའི་གི་ཏེ་ད་གནས་སྟངས་ཅིག་འབདཝ་ད་ལུ་ཏེ་མ་པ་ལྷན་ཁག་གི་འགན་ཁུར་འདི་ཏེ་མགུ་རྙོག་དྲགས་ཅིག་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ཡང་ཏེ་ང་ར་ད་ཅིག་ཁར་ལྷན་ཁག་ནང་ཕྱག་ཞུ་མི་མི་ག་ར་རུང་ཏེ་ད་དང་པ་ཡོན་ཏན་གྱི་ལྕོགས་གྲུབ་ལས་འབད་རུང་དེ་ལས་འདི་ལས་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་ད་སེམས་ཤུགས་ལས་འབད་དེ་འབད་རུང་ག་ར་སྒྲིང་སྒྲིང་ཙང་ཙང་ཡོད་ནི་འདི་གིས་ཏེ་ད་ང་ར་གི་ཁ་ཐུག་ལས་འབད་བ་ཅིན་འདི་ཏེ་རུང་ད་ལྟོ་ཚུན་ཚོད་ཀྱི་བར་ན་ལུ་ལྷན་ཁག་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ར་ཕྱག་ཞུ་སྟེ་གི་སྦེ་ཏེ་གྲུབ་འབྲས་འདི་ཚུ་ཡང་ལེགས་ཤོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། ད་མ་པ་ང་བཅས་ར་དཀའ་ངལ་ད་ལྟོ་དཀའ་ངལ་ཐོན་དགོ་མི་གི་གནད་དོན་ངོ་མ་འདི་ར་ཏེ་ད་ཅི་ཏེ་ང་བཅས་ར་ལཱ་འབད་ནི་གི་འཇམ་ཏོང་ཏོ་ག་ཅི་ཡོདཔ་ཨིན་ན། དེ་ལས་ཏེ་ད་ནི་གྲུབ་འབྲས་ཐོན་ནི་ལུ་འཇམ་ཏོང་ཏོ་ག་ཅི་ཡོདཔ་ཨིན་ན། ཅིག་ཨ་ནི་གུ་སེམས་མ་ཚིམ་ཅིག་བག་ཡངས་ཤོར་སོཔ་བཟུམ་ཅིག་ཏེ་ང་བཅས་ར་གི་ད་གཟུགས་ཁམས་ལུ་ཕན་པའི་གི་མཐུན་རྐྱེན་འདི་ག་ཅི་ཨིན་ན། ལཱ་འདི་ཐབས་ཤེས་ག་དེ་སྦེ་འབད་བ་ཅིན་འདི་མཐུན་རྐྱེན་འདི་ཡར་དྲག་བཏང་ཚུགས་ག་ཨ་ནི་གུ་ཏེ་ད་མེན་པར་འབད་ཞིནམ་ལས་ཏེ་ཨ་ནི་ཨ་ཙི་ཅིག་འཇམ་ཏོང་ཏོ་འདི་གུ་དེ་བ་ལྷག་སྟེ་གི་སྦེ་ང་བཅས་ད་ལྟོ་གི་དཀའ་ངལ་ཐོན་མི་འདི་ར་ཏེ་ང་བཅས་ར་ཚོང་སྒྱུར་འཐབ་མ་ཚུགས་པའི་གི་དཀའ་ངལ་ཅིག་ཨིན་པས་ལགས། ད་ཨ་ནི་ཚོང་སྒྱུར་འཐབ་མ་ཚུགས་པའི་གི་དཀའ་ངལ་འདི་དང་པ་ང་བཅས་ར་ནང་འཁོད་ནང་ལས་ཐོན་མི་གི་ཐོན་ཤུགས་འདི་ཚུ་ནང་འཁོད་ནང་ར་བཀྲམ་སྤེལ་འབད་ནི་གི་ཐབས་ལམ་ཅིག་གནམ་མེད་ས་མེད་ལེགས་ཤོམ་ཅིག་དེ་སྦེ་མ་འགྲིག་པས་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ང་བཅས་ར་ཕྱི་ཁར་ཕྱིར་ཚོང་རྐྱབ་སྟེ་ར་འབད་རུང་ཏེ་ཐོན་ཤུགས་འདི་ཐོནམ་ཅིག་ཏེ་ད་ཨིང་སྐད་ནང་འབད་བ་ཅིན་རོ་མེ་ཊི་རི་ཡལ་ཟེར་ཐོན་ཤུགས་འདི་ཐོནམ་ཅིག་ལེགས་བཅོས་ཅིག་ག་ནི་ཡང་མ་འབད་བར་སྤུས་ཚད་ལེགས་བཅོས་ཅིག་ག་ནི་ཡང་མ་འབད་བར་དེ་འཕྲོ་ལས་འབག་སྟེ་གི་སྦེ་ས་མཚམས་ལུ་བསྐྱལ་ཞིནམ་ལས་ཏེ་ད་ཨིང་སྐད་ནང་ཨོག་ཤཱན་ཟེར་ཨིན་པས་ལགས། ད་ང་བཅས་ར་ཏེ་གོང་ཚད་འགྲན་བསྡུར་གྱི་ཐོག་ལས་འབད་ཞིནམ་ལས་ཚོང་སྒྱུར་འཐབ་ནི་ཅིག་ཐབས་ལམ་ཨ་ནི་ལས་བརྒལ་ཏེ་ཏེ་གཞན་མ་འབད། ཏེ་དེ་ཡང་དོ་རུང་ར་ཏེ་མར་ལས་གོང་ཚད་འགྲན་བསྡུར་གྱི་ཐོག་ལུ་སྦེ་རོགས་ཀྱིས་ཉོ་འབག་ཞིནམ་ལས་ཨ་ནི་མཐུན་རྐྱེན་འདི་ག་ཏེ་འགྱོ་དོ་ག། དེ་གི་ཕར་ལྷོད་ས་ལྷོདཔ་ད་ལུ་གོང་ཚད་འདི་ག་དེ་ཅིག་ཐོབ་དོ་ག། ཨ་ནི་བཟུམ་མའི་གི་དབྱེ་ཞིབ་རྐྱབ་རྐྱབ་པའི་གི་ནེམ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ང་བཅས་ར་ཚོང་སྒྱུར་གྱི་ཐབས་ལམ་ནང་ལུ་ཨ་ཙི་ཅིག་ནུས་ཤུགས་ཨ་ཙི་ཅིག་ཉུང་སུ་བཟུམ་ཅིག་སྦེ་དེ་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ད་ལྟོ་ང་བཅས་ར་ཐོན་ཤུགས་འདི་ཏེ་དང་པ་མི་སེར་ལུ་ཐོན་ཤུགས་འདི་བཏོན་དགོ་པས་ཟེར་ཏེ་རྒྱབ་སྐྱོར་ཕུལ། ཏེ་ཐོན་ཤུགས་འདི་བཏོན་པའི་སྐབས་ད་ལུ་ཚོང་སྒྱུར་འཐབ་རནམ་ད་ལུ་ཏེ་དཀའ་ངལ་འདྲ་མིན་སྣ་ཚོགས་ནེམ་སྦེ་ཐོནམ་ད་ལུ་ཏེ་ད་ཨིང་སྐད་ནང་འབདན་ཨིན་ཕོར་མཱལ་ཊེཌ་ཟེར་ཏེ་ང་བཅས་ར་ཨ་ནི་ལམ་ལུགས་དང་མ་འཁྲིལ་བའི་གི་དེ་སྦེ་ར་མཐུན་ལམ་གྱི་ཐོག་གི་ཚོང་སྒྱུར་ཅིག་གུ་ཡེངས་ཏེ་སྦེ་ལུས་སོཔ་བཟུམ་སྦེ་ཡེངས་ཏེ་སྦེ་ལུས་སོ་ནུག་ཟེར་ཞུ་ནི། ད་ཨ་ནི་བཟུམ་འབདཝ་ད་ལུ་ད་རེས་ཀོ་བིཌ་19གི་ནད་ཡམས་འདི་ཐོན་མར་ལས་ཚོང་སྒྱུར་འདི་ག་ར་ཏེ་གཞུང་འབྲེལ་གྱི་ཐོག་ལུ་ཏེ་ག་ར་ཨ་ནི་ལམ་ལུགས་དང་འཁྲིལ་ཏེ་གི་སྦེ་འགྱོ་དགོ་པའི་གི་གནས་སྟངས་ཤར་འབདཝ་ད་ལུ་དེ་ལས་ང་བཅས་ར་ནཱ་འདི་གི་གྲ་སྒྲིག་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ཏེ་ད་རེས་ཚུན་ཚོད་ཀྱི་ནང་འཁོད་ནང་ཏེ་ཚོང་སྒྱུར་གྱི་ཐབས་ནེམ་ང་བཅས་ནད་ཡམས་འདི་གིས་སྦེ་ཏེ་ད་འགྲོ་འགྲུལ་བཀག་དམ་རེ་རྐྱབ་དགོཔ་ཐལ། དེ་ལས་འདི་བཟུམ་སྦེ་མར་ས་མཚམས་རེ་སྒོ་དམ་རྐྱབ་དགོཔ་ཐལ་འབདཝ་ད་ལུ་ཏེ་ང་བཅས་ཚོང་སྒྱུར་འབད་ནི་ཚོང་སྒྱུར་གྱི་ཏེ་ལམ་ལུགས་འདི་ནང་ལུ་ཏེ་དཀའ་ངལ་ཨ་ཙི་རེ་འབྱུང་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ད་ནཱ་ལས་ཕར་ང་བཅས་ཀྱིས་ཨ་ནི་ཀོ་བིཌ་19ལས་ཐོབ་པའི་གི་ཡོན་ཏན་འདི་གིས་འབད་ཞིནམ་ལས་ནཱ་ལས་ཕར་ང་བཅས་ར་ཏེ་ད་དེ་འཕྲོ་ལས་མཐུན་རྐྱེན་འདི་ཐོན་ཤུགས་ཐོནམ་ཅིག་མར་གོང་ཚད་འགྲན་བསྡུར་སྦེ་བཙོང་ནི་མེན་པར་འབད་ཞིནམ་ལས་དང་པ་འདི་ར་ཏེ་སྤུས་ཚད་ལེགས་བཅོས་འབད་ཞིནམ་ལས་བདག་འཛིན་འཐབ་སྟེ་གི་སྦེ་རང་གི་ནང་འཁོད་ནང་རང་གི་མཐུན་རྐྱེན་འདི་རང་གིས་སྤྱོད་ཚུགས་པའི་གི་ཐབས་ལམ་ག་ཅི་འདུག་ག་ཨ་ནི་འདི་ཚུ་ག་ར་སྒྲིག། ཏེ་ད་ཨ་ནཱ་ལས་ཐེབས་ཐོན་པ་ཅིན་རྐྱངམ་ཅིག་ཚོང་སྒྱུར་འཐབ་པའི་སྐབས་དུ་ལས་ཨ་ནི་ཕར་ཉོ་མི་འདི་ག་ཏེ་མས། འདི་གི་གོང་ཚད་མཐོ་ཤོས་འདི་ག་དེ་ཅིག་ཐོབ་མས། ཨ་ནི་རང་གིས་ཨ་ནི་ནང་ལུ་ཚོང་སྒྱུར་འཐབ་པར་ལྷོད་ལྷོདཔ་སྦེ་འབད་ནི་གི་ཐབས་ལམ་འདི་སྒྲིག་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ང་བཅས་ར་ཚོང་སྒྱུར་གྱི་གཞི་རྩ་ཅིག་ར་ལེགས་ཤོམ་སྦེ་ལེགས་བཅོས་འབད་དགོཔ་འདུག་ཟེར་ཞུ་ནི་ལགས། ལགས། མི་གཅིག་གིས་ད་ལྟོ་ད་མི་མང་ལུ་ཚུར་གསུང་དོ་བཟུམ་སྦེ་ར་ཞུ་དོ་བཟུམ་སྦེ་ར་ཨིན་པས་ལགས། ད་འདི་ཚུ་ཏེ་འདི་ད་ལྟོ་བར་ན་ལུ་ད་གཞུང་ག་བྱོན་ཏེ་གི་འབད་རུང་ད་འདི་ནང་ཕྱག་ལཱ་གནང་མི་ཞུ་འགོ་དཔོན་ག་ཨིན་ཏེ་ར་འབད་རུང་ད་འདི་ཐུགས་བཞེད་མ་གནངམ་བཟུམ་སྦེ་ད་ནད་ཡམས་ལས་བརྟེན་ཏེ་གི་འབདཝ་ད་ལུ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་རིག་པ་གསརཔ་ཐོབ་དོ་བཟུམ་སྦེ་གི་ཏེ་མ་འོངས་ལུ་ཕན་པའི་གི་ཏེ་སྡིག་སྐལ་ཅིག་ཨིན་མི་གི་ཏེ་གོ་བ་འདི་ང་རའི་ཁ་ཐུག་ལུ་དེ་སྦེ་ལེན་ཡི། ཨིན་ཏེ་ག་ར་འབད་རུང་ད་ཚོང་འབྲེལ་ཟེརཝ་ད་ལུ་ད་ཅི་ད་ལྟ་མ་གི་ནང་ལུ་ཡང་ང་གོ་སྐབས་ལེན་ཏེ་གི་སྦེ་མི་རྗེ་ལུ་ད་ལེགས་ཤོམ་སྦེ་ར་ང་བཅས་མི་སེར་ཚུ་གི་དོགས་པ་འདི་སེལ་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ར་ཡོད། ཏེ་ད་ལྟོ་མི་རྗེ་གིས་གསུངས་མི་དག་པ་ཅིག་ང་གིས་གནས་ཚུལ་ཚུ་ནང་ལས་ཕར་ཡང་མཇལ་ཡི། ད་ཅི་མི་རྗེ་ལགས། ད་ལྟ་མ་ང་བཅས་ཀྱི་ནང་འཁོད་ཀྱི་ད་རྒྱལ་ཁབ་ནང་འཁོད་ནང་ལུ་ར་ཚོང་འབྲེལ་འཐབ་སྟེ་གི་ད་ནང་རྒྱལ་ཁབ་ནང་འཁོད་ནང་ར་བཞུགས་མི་ཚུ་གིས་ར་ད་ཉོ་སྟེ་གི་སྦེ་བཟའ་ཆས་འབད་དེ་གི་སྦེ་འབད་བ་ཅིན་མ་འོངས་པའི་ནང་ལུ་ཁེ་ཕན་ག་ཅི་ག་འདི་ཚུ་ལྟ་མ་ཞུ་གེ། ཅིག་ང་གིས་ག་དེ་སྦེ་གོ་དོ་ཟེར་བ་ཅིན་ད་ང་བཅས་ཀྱི་ཚོང་འབྲེལ་ཕྱིར་ཚོང་འཐབ་ས་མང་ཤོས་ཅིག་འདི་ང་བཅས་ཁྱིམ་ཚང་རྒྱལ་ཁབ་ཨིན་མས་ལགས། ད་ཁྱིམ་ཚང་རྒྱལ་ཁབ་འདི་ནང་ད་རེས་ནངས་པ་ད་ལམ་ལུགས་གསརཔ་ལེ་ཤ་ཅིག་འོང་དོ་བཟུམ་སྦེ་ལགས། དེ་གི་ནང་ལས་ཡང་ཏེ་ཐོན་སྐྱེད་དང་ཁྲལ་གྱི་ཞབས་ཏོག་འདི་ལག་ལེན་འཐབ་འབད་བ་ག་ལས་ཏེ་ད་ད་རུང་ནཱ་ལས་མར་ཕྱིར་ཚོང་འཐབ་ནི་འདི་འཇམ་ཏོང་ཏོ་མ་པ་ར་མི་འོང་ནི་བཟུམ་སྦེ་གི་ད་ཨ་ནི་འབདཝ་ད་མི་སེར་མང་ཤོས་ཀྱིས་ར་ད་ལྟོ་མི་སེར་མ་ཚད་ད་རྫོང་ཁ་ནང་བཞུགས་མི་གི་ད་ནཱ་གི་ད་རྫོང་བདག་འབད་རུང་ད་སོ་ནམ་འགོ་དཔོན་ཚུ་གིས་ར་ཧ་མི་གོ་དོ་ལགས། ང་གིས་ད་ཐད་རི་བ་རི་ཞུ་གེ། ཨ་ནི་ཅིག་ལགས། ལགས། ཐུགས་བདེན་ཟེར་ཞུ་ནི་ལགས། ད་ང་བཅས་ར་གི་ད་ལྟོ་ཚུན་ཚོད་ཀྱི་བར་ན་གི་ཚོང་སྒྱུར་རྒྱ་ཆེ་ཤོས་ཅིག་ཏེ་ད་ང་བཅས་ར་ཁྱིམ་ཚང་རྒྱལ་ཁབ་ནང་ལུ་ཨ་ནེམ་སྦེ་འབདཝ་ཨིན་པས་ལགས། ཏེ་ད་འདི་ཚུ་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་ཁྱིམ་ཚང་རྒྱལ་ཁབ་དང་ནཱ་འབྲུག་རྒྱལ་ཁབ་འདི་ཏེ་དང་པ་གཞུང་དང་གཞུང་གི་བར་ན་གི་མཐུན་ལམ་དེ་ལས་དེ་བཟུམ་སྦེ་ང་བཅས་ར་མི་སེར་དང་མི་སེར་གྱི་བར་ན་ལུ་མཐུན་ལམ་དམ་ཟབ་ཡོད་ནི་འདི་གིས་ཏེ་ད་ང་བཅས་ད་ལྟོ་ཚུན་ཚོད་ཀྱི་ཚོང་འབྲེལ་འདི་ག་ར་ཨ་ནི་མཐུན་ལམ་གྱི་ཐོག་ལུ་སྦེ་ལམ་ལུགས་ང་བཅས་ར་ཁྲིམས་ལུགས་དང་གནས་ཏེ་གི་སྦེ་མེན་པར་འབད་ཞིནམ་ལས་མཐུན་ལམ་གྱི་ཐོག་ལུ་སྦེ་དེ་སྦེ་ལུས་སོ་ནུག་པ་ལགས། ད་ཨ་ནི་འདི་གིས་ཏེ་ད་ང་བཅས་ར་ཏེ་རོགས་ག་ཅི་ལོ་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་ལུ་ཡང་ཏེ་ད་ད་རེས་ཀོ་བིཌ་19་འདི་གིས་ཏེ་ད་ཡུན་དུས་ཅིག་ལེགས་ཤོམ་སྦེ་བྱིནམ་ད་ལུ་ཏེ་ང་བཅས་ཏེ་ད་འཛམ་གླིང་གི་གནས་སྟངས་ནང་གི་ཚོང་འབྲེལ་ནང་ལུ་ག་དེ་སྦེ་འདི་ནང་ལུ་དོ་འགྲན་འབད་ནི་ཨིན་ན་འདི་གི་ནང་ལུ་ག་དེ་སྦེ་བཅའ་མར་གཏོགས་ནི་ཨིན་ན་གི་ཐབས་ལམ་སྒྲིག་ནི་འདི་གལ་ཆེ་ཟེར་ཞུ་ནི་ལགས། ད་ང་བཅས་ཚོང་སྒྱུར་འཐབ་མ་ཚུགསཔ་ཅིག་ཨ་ཙི་ཅིག་འབདཝ་ཅིག་མར་ཁྱིམ་ཚང་རྒྱལ་ཁབ་ཀྱི་ཏེ་ལམ་ལུགས་བསྒྱུར་བཅོས་ཀྱིས་སྦེ་ང་བཅས་དཀའ་ངལ་ཐོབ་དོ་བཟུམ་སྦེ་དེ་སྦེ་ཏེ་ང་བཅས་ཀྱི་སླབ་སྲོལ་ཡང་དེ་སྦེ་འདུག། ཏེ་དེ་སྦེ་ཏེ་གོ་བ་འདི་དེ་སྦེ་ལེནམ་མས་པ་ལགས། ད་རོགས་ཁྱིམ་ཚང་རྒྱལ་ཁབ་ནང་ཡང་ཁོང་ཡང་རོགས་ཏེ་ཁོང་ར་གི་ལམ་ལུགས་འདི་ཚུ་ག་ར་ལེགས་བཅོས་འབད་དེ་གི་སྦེ་ང་བཅས་ར་འཛམ་གླིང་གི་ཚོང་འབྲེལ་ནང་ལུ་བཅའ་མར་གཏོགས་ཚུགས་པའི་གི་ཐབས་ལམ་སྒྲིགཔ་ཨིན་པས་པ་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་རོགས་ཚར་གཅིག་བ་ཚར་གཅིག་ཁྲིམས་ལུགས་སྲིད་བྱུས་འདི་ཚུ་ཡང་ལེགས་བཅོས་གནང་། དེ་བཟུམ་སྦེ་ཏེ་འཕྲུལ་རིག་གི་ཐོག་ལས་འབད་ཞིནམ་ལས་གློག་རིག་གི་ཐོག་ལས་འབད་ཞིནམ་ལས་ཏེ་ལམ་ལུགས་འདི་ཚུ་ག་ར་དམ་དམ་སྒྲིང་སྒྲིང་བཟོཝ་ད་ལུ་ཨ་ནི་འདི་ང་བཅས་ར་གཅིག་ཁར་འདྲན་འདྲ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་སྦེ་གྲ་སྒྲིག་རྐྱབ་དགོཔ་འདི་ཏེ་ཡོན་ཏན་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ང་བཅས་ར་ཡང་དེ་སྦེ་གྲ་སྒྲིག་རྐྱབ་ནི་གི་ཏེ་ཐབས་ལམ་སྒྲིག་དགོ་ཟེར་ཞུ་ནི་ལགས། རོགས་ལུ་ཁ་བཏང་ནི་མེན་པར་འབད་ཞིནམ་ལས་ད་དཔེ་ད་རེས་ང་བཅས་རོགས་མར་ཁྱིམ་ཚང་རྒྱལ་ཁབ་ནང་ལུ་ཏེ་ད་ག་ར་ད་གློག་རིག་གི་ཨའི་སི་ཀེཊ་ཟེར་མི་འདི་གི་ཐོག་ལས་འབད་ཞིནམ་ལས་ཏེ་ད་ཅ་ནམ་ག་ཅི་ག་ཅི་ནང་འདྲེན་འབད་དོ་ཡོདཔ་ཨིན་ན་འདི་ཚུ་ག་ར་དབྱེ་ཞིབ་རྐྱབ། དེ་དང་འདྲ་བའི་གི་ཏེ་སྤུས་ཚད་དབྱེ་ཞིབ་རྐྱབ་ནི་གི་ད་ང་བཅས་ར་པེསཊ་རིསཀ་ཨེ་སེས་མེནཊ་ཟེར་སླབ་ཨིན་པས་ལགས། ཨ་ནི་སྨན་ལུད་དང་འདི་ཚུ་གི་ཏེ་ང་བཅས་ར་སྨན་རྫས་ཀྱི་ཨ་ནི་རྫས་ངན་གྱི་ཚད་གཞི་དབྱེ་ཞིབ་རྐྱབ་ནི་གི་ཨིན་མས་པ་ལགས། དེ་བཟུམ་སྦེ་ཕའི་ཊོ་སེ་ནི་ཊ་རི་ཟེར་ད་ང་བཅས་ར་གཟུགས་ཁམས་ལུ་གནོད་ནི་ཏེ་རུལ་ནི་གི་ཉེན་ཁ་བྱུང་མི་ཨ་ནི་བཟུམ་མའི་གི་གཙང་སྦྲ་གི་དབྱེ་ཞིབ་རྐྱབ་ནི་འདི་ཚུ་ག་ར་རོགས་གློག་རིག་གི་ཐོག་ལས་སྦེ་དབྱེ་ཞིབ་རྐྱབ་ནི་གི་གུ་བཀལ་བའི་སྒང་ལས་ཏེ་ང་བཅས་ར་ནཱ་ལས་ཀེ་བ་འདི་སྔོན་མ་བཏང་དོ་བཟུམ་སྦེ་ས་ཡོདཔ་སྦེ་བཏང་། ཧོད་དུ་དང་སླ་བསྲེ་རྐྱབ་སྟེ་གི་སྦེ་བཏང་། ཀེ་བ་རུལ་རུལཝ་དང་མ་རུལཝ་སླ་བསྲེ་རྐྱབ་སྟེ་གི་སྦེ་བཏང་། ཨ་ནི་བཟུམ་སྦེ་འབད་བ་ཅིན་ཏེ་རོགས་ཀྱིས་མར་ལས་འདི་གི་དབྱེ་ཞིབ་རྐྱབ་རྐྱབ་པའི་གི་ང་བཅས་ར་ནཱ་ལས་སར་ཊི་ཕི་ཀེ་ཤཱན་ཟེར་ང་བཅས་ར་ནཱ་ལས་ཡིག་ཆ་འདི་གྲ་སྒྲིག་སྦེ་བཏང་ནི་མེད་པ་ཅིན་ཏེ་རོགས་མར་ནང་འདྲེན་མི་འབད་ནི་ཨིན་པས་པ་ལགས། ད་ཨ་ནི་བཟུམ་འབདཝ་ད་ང་བཅས་ར་ནང་འཁོད་ནང་ལུ་ཏེ་ནཱ་ལུ་ཏེ་ད་སར་ཊི་ཕི་ཀེ་ཤཱན་གྱི་ཏེ་ད་དབྱེ་ཞིབ་རྐྱབ་ནི་གི་ད་ཨིང་སྐད་ནང་ལེབ་སླབ་ཨིན་མས་ལགས། ད་ང་བཅས་ར་ཚན་རིག་གི་ཞིབ་འཚོལ་འབད་ས་གི་ཏེ་ཁང་མིག་འཕྲུལ་ཆས་འདི་ཚུ་གྲ་སྒྲིག་རྐྱབ་དགོ་པས། འདི་དང་འདྲ་བའི་གི་མཁས་མཆོག་གི་མི་སྟོབས་གྲ་སྒྲིག་རྐྱབ་དགོ་པས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ང་བཅས་ར་ནཱ་ལས་སར་ཊི་ཕི་ཀེ་ཤཱན་གྱི་ལས་རིམ་འདི་ལེགས་ཤོམ་སྦེ་སྒྲིང་སྒྲིང་བཟོ། དེ་ལས་ང་བཅས་ར་མི་སེར་མི་མང་ལུ་ཡང་ཏེ་ད་ང་བཅས་ར་ཚོང་སྒྱུར་འཐབ་ནི་གི་མཐུན་རྐྱེན་འདི་ཚུ་སྤུས་ཚད་ལེགས་བཅོས་ག་དེ་སྦེ་འབད་ནི་ཨིན་ན། ད་ཨིང་སྐད་ནང་འབད་ཨེ་གི་རི་གེ་ཤཱན་སེན་ཊར་ཟེར་ང་བཅས་བསྡུ་ལེན་འབད་ས་གི་ས་གོ་ནང་ལས་ར་ཏེ་འདི་ག་དེ་སྦེ་ཧིང་སངས་ས་སྦེ་ཏེ་ཕྱག་དང་རྐྱབ་ནི་ཨིན་ན། འདི་དང་འདྲ་བའི་གི་ཏེ་ང་བཅས་ར་སྤུས་ཚད་ག་ཅི་ལོ་ཚད་གཞི་འདི་ཚུ་ད་གི་རེ་ཌིང་ཟེར་སླབ་ཨིན་པས་ལགས། སྦོམ་ཆུང་དང་འཁྲིལ་ཏེ་གི་སྦེ་ཚད་གཞི་དབྱེ་བ་སོ་སོ་ཕྱེ་ནི། འདི་དང་འདྲཝ་སྦེ་ཏེ་ང་བཅས་ར་སྒམ་རྐྱབ་པའི་སྐབས་དུ་ལུ་ཡང་ཏེ་ད་སྒྲོམ་ག་ཅི་བཟུམ་ཨིན་ན་ཧོད་ག་ཅི་བཟུམ་ཨིན་ན་སྒམ་རྐྱབ་དགོཔ་ཨིན་ན། འདི་དང་འདྲཝ་སྦེ་ང་བཅས་ཀྱིས་ཏེ་འདི་ཚུ་ག་ར་ཏེ་རོགས་ཚན་རིག་གི་ཐོག་ལས་ཏེ་ད་འཕྲུལ་རིག་གི་ཐོག་ལས་སྦེ་དབྱེ་ཞིབ་རྐྱབ་ཞིནམ་ལས་ཏེ་ཡིག་ཆ་འདི་ཚུ་ག་ར་གྲ་སྒྲིག་སྦེ་རྐྱབ་བཏང་ད་པ་ཅིན་ཏེ་ཚོང་སྒྱུར་འཐབ་མ་ཚུགས་པའི་གི་དཀའ་ངལ་མི་ཐོན་ཟེར་ཞུ་ནི་ལགས། ད་ཨ་ནི་གི་དོན་ལུ་འདི་འཛམ་གླིང་རྒྱལ་སྤྱི་གི་ཚོང་འབྲེལ་ནང་ལུ་ང་བཅས་ར་ཁྱིམ་ཚང་རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་རྒྱལ་སྤྱི་གི་ཚོང་འབྲེལ་ནང་ལུ་བཅའ་མར་གཏོགས་ཚུགསཔ་སྦེ་ང་བཅས་ར་གི་ག་ཅི་ལོ་ལྕོགས་གྲུབ་འདི་ཡར་འཕར་བཏང་ནི་འདི་ཨ་ནི་གུ་བརྩོན་ཤུགས་བཏོན་དགོཔ་ཁག་ཆེ་ཏོག་ཏོ་སྦེ་ཡར་སོ་ཡི་ཟེར་ཞུ་ནི་ལགས། ལགས་ལགས། ད་མི་གཞི་ཅིག་ལགས། ད་ད་རེས་ནངས་པ་གནས་ཚུལ་ད་ཁྲལ་གྱི་གནས་ཚུལ་བཟུམ་ཅིག་ཨིན་མས་ལགས། ད་མི་སེར་ཚུ་ག་ཅི་མནོཝ་ད་ལོང་དོ་ཟེར་བ་ཅིན་མ་པ་མི་རྗེ་ཁ་ཐུག་ལས་ཏེ་ད་ལྟོ་ད་སྤུས་ཚད་དང་འབྲེལ་ཏེ་གིས་སྦེ་ད་འཛམ་གླིང་གི་ཚོང་འབྲེལ་ནང་ཡང་དོ་འགྲན་འབད་ཚུགས་པའི་གི་ད་གནས་སྟངས་དང་གོ་སྐབས་བཟུམ་ཅིག་ཨིན་མས། ཨིན་དེ་ག་ར་འབད་རུང་ང་བཅས་མི་སེར་ཚུ་ཉམས་མྱོང་མེདཔ་འབདཝ་ད་ལུ་ད་རེས་ནངས་པ་ད་འབྲུག་རྒྱལ་ཁབ་ནང་ལས་ཕྱིར་ཚོང་འདི་མང་ཆེ་བ་ཅིག་འདི་ཀེ་བ་ཨིནམ་ག་ར་གིས་མཁྱེན། ད་ཀེ་བ་འདི་ཚུ་ཆུ་གིས་ས་ད་ཞག་གཅིག་དང་གཉིས་ཀྱི་ནང་རུལ་འགྱོ་ནི་ཉེན་ཁ། ད་ད་རེས་ནཱ་ལས་བཀག་ཆ་འདི་ག་ཅི་འབད་ཟེར་བ་ཅིན་ཕྱིར་ཚོང་འཐབ་དགོཔ་འབད་བ་ཅིན་ས་ཕུད་རྡོག་ཅིག་མེད་པར་ཆག་སྟེ་གིས་སྦེ་ཧིང་སངས་ས་བཟོ་དགོ་ཟེར་ག་ལས་མར་ཏེ་སོན་ལས་འགོ་བཙུགས་ཏེ་གིས་སྦེ་མར་ལཱ་འབད་དེ་གིས་སྦེ་ཏེ་འདི་ནང་ལུ་ཏེ་ལཱ་འབད་མི་ཚུ་ལུ་ཏེ་ད་ལྟོ་དང་ཏེ་འདི་ནང་ལུ་ཏེ་དེ་བཞིན་གྱི་ཏེ་གླ་སྤྲོད་མི་གི་ཏེ་ད་ཀེ་བ་ཆག་སྟེ་གིས་སྦེ་ཏེ་ཕལ་ཆེར་ག་ག་བཟོ་ཚུགས་ཚུགས་ལཱ་ཁག་བཏང་མི་འདི་གི་གླ་ཡང་འདི་མཐོ་ཡི་ཟེར་སླབ་པའི་སྒང་ལས་མི་སེར་རྣམ་རྟོག་ལངས་ཏེ་འདུག་ལགས། ཨ་ནི་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་མ་ཡོད་པའི་གི་གནས་སྟངས་ཨིན་ན་ཟེར་མི་ཅིག་ལགས། ལགས། ད་མ་པ་ད་ལྟོ་འདི་གི་གོ་བ་བརྡ་སྤྲོད་གནམ་མེད་ས་མེད་དར་ཁྱབ་ཅིག་མ་འགྱོ་འོང་ཟེར་ཞུ་ནི་ལགས། ད་ང་བཅས་ད་ཅི་ཞུ་དོ་བཟུམ་སྦེ་ཨ་ནི་བཟུམ་མའི་གི་ཡོན་ཏན་འདི་ཚུ་ག་ར་ད་རེས་ཀོ་བིཌ་19གི་ནད་ཡམས་འདི་ཐོན་ཞིནམ་ལས་ང་བཅས་ར་ས་མཚམས་ག་ར་སྒོ་བསྡམས་རྐྱབ་སྟེ་ད་ག་ར་མར་ལས་ཚོང་འབྲེལ་འདི་ཚུ་ག་ར་འཛུལ་སྒོ་ཅིག་ནང་ལས་ཐོན་སྒོ་ཅིག་ནང་ལས་སྦེ་ཏེ་རོགས་ལམ་ལུགས་དང་འཁྲིལ་ཏེ་གིས་སྦེ་འགྱོ་དགོ་པའི་གི་གནས་སྟངས་འགྱོཝ་ད་ཙམ་ཅིག་ང་བཅས་ཀྱིས་ཡོན་ཏན་ཐོབ་སྦེ་འབད་ནི་གི་ཏེ་ད་འདི་ཚུ་ང་བཅས་ར་མི་གི་ལག་པ་གིས་སྦེ་འབད་དགོཔ་བཟུམ་མའི་གི་ཏེ་ད་གོ་བ་ལེན་དོ་ཡོདཔ་འོང་ཟེར་ཞུ་ནི་ལགས། ད་ང་བཅས་ཨ་ནི་ས་མེདཔ་སྦེ་ཧིང་སངས་ས་ཆུ་འཁྱུ་ནི་ཨིན་རུང་འདྲ་ས་ཕྱགས་ནི་གི་ཨིན་རུང་འདྲ་ག་ཅི་ར་འབད་རུང་འཕྲུལ་རིག་གི་ཐོག་ལས་འབད་ནི་གི་རོགས་ཏེ་ད་རྒྱལ་ཁབ་ག་ཏེ་ལུ་ཡང་ད་དཔེ་ང་བཅས་ར་ག་ར་གིས་མཁྱེན་གསལ་ཨིན་པས་ལགས། ང་བཅས་ར་ཀེ་བ་ནང་འདྲེན་འབད་བའི་སྐབས་དེ་ལུ་ཀེ་བ་ས་དང་སྦྲགས་ཏེ་མི་འོང་ལགས། མི་འོང་། མར་རྒྱ་གར་ལས་འོང་མི་གི་ཀེ་བ་ཡང་ག་ར་རོགས་ཧིང་སངས་ས་སྦེ་ཨིན་ཟེར་ཞུ་ནི་ལགས། ཨ་ནི་བཟུམ་སྦེ་ར་ང་བཅས་ཀྱིས་ལོག་མར་ང་བཅས་ར་ཕྱིར་ཚོང་རྐྱབ་མི་འདི་ཚུ་ཡང་དེ་སྦེ་ར་བཏང་ནི་གི་འཕྲུལ་རིག་གི་ཐོག་ལས་སྦེ་འབད་ནི་གི་ཐབས་ལམ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་གཞུང་གི་ཁ་ཐུག་ལས་ང་བཅས་ཅིག་ད་ཅི་ཞུ་དོ་བཟུམ་སྦེ་ང་བཅས་ར་མཐུན་རྐྱེན་ཐོན་ས་གི་ས་གོ་ནང་ལུ་ཏེ་པེག་ཧའུསི་ཟེར་སླབ་ཨིན་པས་ལགས། ད་ང་བཅས་ཨ་ནི་སྒམ་མ་རྐྱབ་ཚུན་ཚོད་ཀྱི་བར་ན་ལུ་ག་ཅི་འབད་དགོཔ་ཨིན་ན་ག་ར་འདི་ཚུ་ཨ་ནེམ་སྦེ་འབད་ནི། ཅིག་མར་ང་བཅས་ར་འཛུལ་སྒོ་འདི་ཚུ་ནང་ལུ་ཏེ་ནང་འདྲེན་འབད་མི་འདི་ཚུ་ཡང་ག་ར་ཏེ་ང་བཅས་ད་དཔེར་ན་ད་རེས་ནད་ཡམས་བཀག་ཐབས་ཀྱི་ཐོག་ལུ་འབད་ཞིནམ་ལས་འདི་ཚུ་ག་ར་ཏེ་ད་ཧིང་སངས་ས་བཟོ་དགོཔ་འདི་གལ་ཆེ་བས་ལགས། ད་ཨ་ནི་ཚུ་ག་ར་འཕྲུལ་རིག་གི་ཐོག་ལས་འབད་ཐབས་འདུག་པ་ལགས། ཏེ་ད་ལྟོ་ལོ་གཅིག་ལོ་གཉིས་དེ་ཅིག་ཏེ་ཨ་ཙི་ཅིག་ང་བཅས་འཕྲུལ་རིག་འདི་ཚུ་ག་ར་གཞི་བཙུགས་འགྱོ། འདི་ནང་ལཱ་འབད་མི་གི་མཁས་མཆོག་འདི་ཚུ་ག་ར་ལྕོགས་གྲུབ་སྒྲིང་སྒྲིང་མ་བཟོ་ཚུན་ཚོད་ཅིག་གི་བར་ན་དཀའ་ངལ་ཨ་ཙི་རེ་ཐོན་འོང་ཟེར་ཞུ་ནི་ལགས། ཨིན་རུང་ཡང་ཏེ་ང་བཅས་ད་སྦེ་དཀའ་ངལ་ཐོན་ནི་ཨིན་པས་ཟེར་འདི་ལུ་ཟུར་ཏེ་སྡོད་ད་པ་ཅིན་ད་ཅི་ཞུ་དོ་བཟུམ་ཨིན་ལགས། ཏེ་ད་འཛམ་གླིང་རྒྱལ་སྤྱི་གི་ཚོང་འབྲེལ་ནང་འདི་བཅའ་མར་གཏོགས་ནི་ཕར་བཞག་སྟེ་ང་བཅས་ར་གི་མཐུན་རྐྱེན་མ་རུང་ཁྱིམ་ཚང་རྒྱལ་ཁབ་ནང་ཡང་ཚོང་འབྲེལ་འཐབ་མ་ཚུགས་པའི་གི་གནས་སྟངས་ཐོན་སོང་པ་ཅིན་དེ་བ་འདི་ཏེ་ད་བ་རྒྱལཝ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ང་བཅས་ཏེ་ད་ཚོང་སྒྱུར་འདི་ལེགས་ཤོམ་སྦེ་འཐབ་ཚུགས་ནི་གི་དོན་ལུ་ཏེ་ད་ཚད་འདི་སྡོད་ནི་འབད་མི་ཚུགས་ནི་མས་ཟེར་མེན་པར་འབད་ཞིནམ་ལས་ཏེ་གྲ་སྒྲིག་རྐྱབ་དགོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་མི་སེར་ཚུ་གི་ཁ་ཐུག་ལས་འདི་ཚུ་ཏེ་ད་རེས་ད་ལྟོ་ནཱ་མི་རྗེ་གིས་ཏེ་གསུང་མི་འདི་ཏེ་ཐུགས་ཁར་བསྣམས་ཏེ་གིས་སྦེ་ཏེ་རང་གིས་རང་གྲ་སྒྲིག་མ་འབད་ཏེ་རོགས་ཀྱིས་འདི་འབད་འདི་བཅའ་ཟེརཝ་ད་འདི་དུམ་གྲ་ཅིག་ཏེ་འདི་ཚེ་ཏེ་མི་ཐོན་འོང་། ཏེ་འདི་གིས་ཏེ་རང་ལུ་ཡང་སྟབས་མ་བདེཝ་ཐོན་འོང་ཟེར་ཏེ་ང་རའི་ཁ་ཐུག་ལས་རང་ཅག་གི་བསམ་འཆར་བཟུམ་ཅིག་སྦེ་དེ་སྦེ་ཞུ་དོ། ཏེ་མི་རྗེ་ད་ལྟོ་ནཱ་མཇུག་ཅིག་ལགས། ད་ལྟ་མ་གི་ནང་ལུ་ང་བཅས་ནང་འཁོད་ཀྱི་ནང་ལུ་ད་ཏེ་ཚོང་འབྲེལ་གྱི་ད་ཏེ་རིན་གོང་གི་ནང་ལུ་གཙོ་བཏོན་དགོ་ནི་མས། ད་ལྟོ་གི་ནང་མཇུག་ཅིག་ལགས། ད་ཅི་ཕུན་ཚོགས་གླིང་ཁ་ཐུག་ལས་ཉོགས་བཤད་ཅིག་ག་དེ་སྦེ་འདུག་ཟེར་བ་ཅིན་ལོགས་ཀྱི་ཁ་ལས་གཞུང་དང་གསོ་བའི་ལྷན་ཁག་གི་ཁ་ཐུག་ལས་ད་ང་བཅས་ར་གི་ཏེ་ནད་ཡམས་དང་འབྲེལ་བའི་གི་ཏེ་འདི་ནང་ལུ་སྒྲིག་གཞི་དང་མཐུན་ཏེ་གིས་སྦེ་ཉེན་སྲུང་དང་ལྡན་པའི་འབད་དགོ་ཟེར། ལོགས་ཀྱི་ཁ་ལས་ཕུན་ཚོགས་གླིང་ལུ་ཕྱིར་ཚོང་ནང་ཚོང་དེ་ལས་འདི་དང་འབྲེལ་བའི་གི་ལས་སྣ་ག་ར་སྣུམ་འཁོར་བཀག་བཞག་ས་གི་ས་གོ་ཅིག་ནང་ལུ་འབད་འབདཝ་ད་ལུ་འདི་ནང་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཏེ་འགྱོཝ་མས། ཏེ་འདི་ཚུ་ཏེ་ད་ཁག་དབྱེ་སྟེ་གིས་སྦེ་ཉེན་སྲུང་དང་ལྡན་པའི་བཟོ་ནི་གི་ཅིག་འོས་འབབ་ཅིག་མེད་ག་ཟེར་འདི་ནང་ལུ་སྙན་ཞུ་ག་དེ་སྦེ་ལྷོད་ཅི་ག་མ་ཤེས་ལགས། ལགས་སོ་ལགས། ད་ད་ལྟོ་གི་ཏེ་ང་བཅས་མར་ད་སོ་ནམ་དང་འབྲེལ་བའི་གི་ཟེར་སླབ་རུང་འདྲ་རང་བཞིན་མཐུན་རྐྱེན་གྱི་ཚོང་སྒྱུར་གྱི་འདི་འབད་བ་ཅིན་ཏེ་ང་བཅས་མར་ད་ལྟོ་སྣུམ་འཁོར་སྦོམ་ཏེ་ཊརཀ་བཞག་ས་གི་པར་ཀིང་ནང་ལས་སྦེ་ད་སྦེ་ཚོང་སྒྱུར་འཐབ་དོ་ཟེར་ཞུ་ནི་ལགས། ད་འདི་ཚུ་ཡང་དང་ཞག་འབད་བ་ཅིན་ཏེ་ང་བཅས་ར་མར་MDPཟེར་ཏེ་ད་མར་འཛུལ་སྒོ་དང་ཐོན་སྒོ་གི་ཏེ་མར་ས་གོ་ཆུང་ཀུ་ཅིག་ནང་ལུ་ག་ར་སླ་བསྲེ་ཨིན་པས་ཟེར་ཏེ་གིས་སྦེ་ར་ཏེ་ང་བཅས་སོ་ནམ་གྱི་མཐུན་རྐྱེན་འདི་ཚུ་ཚོང་སྒྱུར་འཐབ་ས་འདི་ཏེ་ཊརཀ་པར་ཀིང་ནང་སོ་སོ་སྦེ་སྟོན་དགོ་མི་འདི་ཨིན་ཟེར་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ར་འདི་ཚུ་གི་ཐབས་ལམ་སྒྲིག་ནི་འདི་ཚུ་ག་ར་ང་བཅས་ར་མི་གི་གོ་བ་ཅིག་ལེགས་ཤོམ་སྦེ་ལེན་སྦེ་སྦེ་ཏེ་ད་ལག་ལེན་འཐབ་པའི་སྐབས་དེ་ལུ་སྒྲིག་གཞི་དང་འཁྲིལ་ཏེ་གིས་སྦེ་ཕྱག་ལཱ་གནང་དཔ་འདྲཝ་ཅིག་འབད་བ་ཅིན་ནི་ཏེ་འདི་ཉེན་ཁ་ཏེ་ཆུང་ཟེར་ཞུ་ནི་ལགས། ཏེ་ད་ང་བཅས་ར་ཏེ་ད་དཔེ་སྦེ་ཞུ་བ་ཅིན་ཏེ་ད་ནཱ་ལས་ཚོང་སྒྱུར་ཨ་ནེམ་སྦེ་གོ་སྐབས་འདུག་ཟེརཝ་ཅིག་ཏེ་ད་ནཱ་ལུ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལུ་ཡང་ག་ལུ་ཡང་སྙན་ཞུ་མ་འབད། སོ་ནམ་ལྷན་ཁག་གི་འགོ་དཔོན་འདི་ཚུ་ལུ་ཡང་ག་ལུ་ཡང་སྙན་ཞུ་མ་འབད་བར་ནཱ་ལས་ཏེ་རང་གི་མཐུན་རྐྱེན་འདི་ཏེ་སྣུམ་འཁོར་ནང་བཙུགསཔ་ཅིག་འབག་སྟེ་གིས་སྦེ་ཏེ་མར་ས་གོ་ནང་ལྷོད་མར་ལུ་དཀའ་ངལ་ཐོན་པའི་སྐབས་དེ་ལུ་ཏེ་མར་ལས་ཏེ་བརྒྱུད་འཕྲིན་བཏང་དགོ་ཟེར་ལས་བཏང་སྟེ་ཏེ་ང་བཅས་ར་གློག་རིག་ནང་ལས་ཕར་ཏེ་ད་མི་སྡེ་བརྡ་བརྒྱུད་ནང་ལས་ཕར་ཏེ་འབྲི་དགོ་ཟེར་ལས་འབྲི་སྟེ་ལེ་ཤ་འབད་ནི་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ཏེ་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་ནཱ་ལས་མ་འགྱོ་གི་སྔོན་མ་ལས་ར་ས་གོ་ནང་ལས་མ་འགྱོ་གི་སྔོན་མ་ལས་ར་ནཱ་ལུ་ས་གནས་གཞུང་གི་འགོ་ཁྲིདཔ་འདི་ཚུ་དང་ཏེ་ང་བཅས་ར་ སོ་ནམ་གྱི་འགོ་དཔོན་འདི་ཚུ་དང་གཅིག་ཁར་འབྲེལ་གཏོགས་འབད་དེ་གིས་སྦེ་ཏེ་འདི་ཚུ་སྒྲིག་གཞི་དང་འཁྲིལ་ཏེ་གིས་སྦེ་ནཱ་ལས་འགྱོ་བའི་སྒང་ལས་ར་གྲ་སྒྲིག་རྐྱབ་ཡར་སོངམ་འདྲཝ་ཅིག་འབད་བ་ཅིན་ནི་ཏེ་འདི་དཀའ་ངལ་ཐོན་དགོཔ་མེད་ཟེར་ཞུ་ནི་ལགས། ད་ཨ་ནི་ང་བཅས་ར་ཏེ་ད་ཁེབ་ས་ཨ་ཙི་ཅིག་ཐོབ་ནི་འདྲས་མནོ་སྟེ་གིས་སྦེ་ཁེབ་ས་ཆུང་ཀུ་ཅིག་གུ་འདོད་པ་བཙོང་སྟེ་གིས་སྦེ་ཏེ་ད་ལམ་ལུགས་དང་མ་འཁྲིལ་སྒྲིག་གཞི་དང་མ་འཁྲིལ་ནཱ་ག་ཅི་ལོ་གཞུང་འབྲེལ་གྱི་འགོ་དཔོན་འདི་ཚུ་ག་དང་གཅིག་ཁར་འབྲེལ་གཏོགས་མེད་པར་ཏེ་འགྱོཝ་འདྲཝ་ཅིག་འབད་བ་ཅིན་ཨ་ནི་འདི་ཏེ་ཉེན་ཁ་སྦོམ་སྦེ་ར་ཡོད། ཏེ་ཨ་ནི་འདི་ཏེ་ད་སྦེ་ཏེ་མི་སེར་དམངས་ལུ་གསོལཝ་བཏབ་ནི་ཟེར་རུང་ཨ་ནི་བཟུམ་མཛད་མ་གནང་། ཏེ་ང་བཅས་ར་མི་སེར་གྱིས་བློ་གཏད་དེ་གིས་སྦེ་ར་བཙག་འཐུ་གྲུབ་གྲུབ་པའི་གི་ས་གནས་གཞུང་གི་འགོ་ཁྲིདཔ་ཚུ་ཡོད་ལགས། གཞུང་གིས་དངུལ་ཕོགས་རྐྱབ་སྟེ་གིས་སྦེ་ར་གཞུང་གི་ཏེ་རྒེད་འོག་ཚུན་ཚོད་ཀྱི་ཏེ་འགོ་དཔོན་ཏེ་ད་སོ་ནམ་རྒྱ་སྐྱེད་འགོ་དཔོན་རྒེད་འོག་ནང་ཡོད། རྫོང་ཁག་ནང་ལུ་སོ་ནམ་འགོ་དཔོན་མང་རབས་ཅིག་ཡོད། ཏེ་ཨ་ནི་དེ་ལས་ང་བཅས་ར་གི་ས་གནས་སོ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 ་ནང་ལུ་དོ་རུང་འདི་དང་སྦྲགས་ཏེ་གིས་སྦེ་ཏེ་ང་བཅས་ར་སོ་ནམ་ཚོང་སྒྱུར་ལས་ཁུངས་ཀྱི་འགོ་དཔོན་འདི་ཚུ་ཏེ་ལུང་ཕྱོགས་ལུང་ཕྱོགས་སྦེ་ཡོད་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ཏེ་འབྲེལ་གཏོགས་མ་འཐབ་པའི་གི་ཏེ་ད་མ་ཏེ་ཚོང་སྒྱུར་འཐབ་པར་བྱོན་མ་སོང་། ཏེ་ཨ་ནི་ཚུ་དང་འབྲེལ་གཏོགས་འཐབ་པ་ཅིན་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་ར་ཕུལ་འོང་། ཏེ་ཨ་ནི་འབད་བ་ཅིན་ང་བཅས་ཏེ་ནད་ཡམས་ཀྱི་དཀའ་ངལ་འདི་ག་ཅི་ལོ་ཉེན་ཁ་འདི་མར་ཕབ་རྐྱབ་ཚུགས་ར་ཚུགས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། ཏེ་ད་ལྟོ་གི་ནང་ལུ་འབད་བ་ཅིན་སྤྱིར་བཏང་ལགས་ང་བཅས་ཀྱི་ཏེ་སྤྱིར་བཏང་གི་གནས་སྟངས་དེ་ལས་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ཁེ་ཕན་དང་ཏེ་སྟབས་བདེ་མ་བདེ་ཚུ་ག་དེ་སྦེ་བྱུང་ཡི་ག་ཟེར། དེ་དང་བསྟུན་པའི་གི་ཏེ་ད་ཕྱིར་ཚོང་འཐབ་ནི་ཟེརཝ་ད་ལུ་ད་བཙོང་མི་རང་འབད་རུང་ཉོ་མི་ཅིག་དགོ་པས། ཉོ་མི་འབདཝ་ད་ལུ་ང་བཅས་ཁྱིམ་ཚང་རྒྱལ་ཁབ་དང་གཞན་མི་གི་ཏེ་རྒྱལ་ཁབ་ཚུ་ནང་ཨིནམ་འབདཝ་ད་ལུ་ཁོང་རའི་ཁ་ཐུག་ལས་ར་རྒྱལ་ཁབ་དང་བསྟུན་པའི་གི་ཚད་གཞི་ཚུ་ག་དེ་སྦེ་ཨིན་ན་དེ་ཚུ་ཡང་ང་བཅས་ཀྱིས་སེམས་ཁར་བཞག་དགོ་པའི་སྐོར་ལས་ཏེ་སྤྱིར་བཏང་གི་ཏེ་ཕྱིར་ཚོང་ནང་ཚོང་དང་འབྲེལ་བའི་གི་དེ་ལས་གཞུང་གི་ཁ་ཐུག་ལས་ཐབས་ལམ་དང་ལམ་ལུགས་ཚུ་གི་སྐོར་ལས་ཏེ་ང་བཅས་ཀྱིས་ཏེ་སྤྱིར་བཏང་བརྡ་དོན་སྤྲོད་ལེན་བཟུམ་ཅིག་སྦེ་གི་ལས་རིམ་འདི་དེ་སྦེ་ཕུལ་ཞུ་ནི་ལགས། ལགས་སོ། ད་ལྟོ་གི་ནང་ལུ་ད་ཁག་ཆེ་བ་ཅིག་ང་བཅས་ག་ར་ད་ནང་འཁོད་ལུ་གཙོ་བཏོན་དགོ་ནི་གི་ཏེ་ལོ་རྒྱུས་ཅིག་ཏེ་གནམ་མེད་ས་མེད་དར་ཁྱབ་འགྱོཝ་འབདཝ་ད་ལུ་མི་རྗེ་དང་པ་ར་ད་ཅི་མ་པ་གོང་ལུ་མདོར་བསྡུས་ཅིག་ཏེ་ཞུ་ཡི་ལགས། ད་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ནད་ཡམས་ལས་བརྟེན་ཏེ་གིས་འབདཝ་ད་ལུ་ཧེ་མ་ནམ་ཡང་མ་ཐོན་པའི་གི་འབོར་ཚད་ལས་འབད་རུང་འདྲ་ཏེ་སྤུས་ཚད་ལས་འབད་རུང་འདྲ་ཏེ་མི་སེར་ཚུ་གི་ཁ་ཐུག་ལས་སོ་ནམ་གྱི་ཐོན་སྐྱེད་འདི་གཙོ་བོ་མང་ཆེ་བ་ཅིག་ག་ཅི་ནང་ར་བརྟེན་ཏེ་གིས་སྦེ་ཏེ་ད་རེས་ཧ་ལམ་ལོ་གཉིས་ལྷགཔ་ཅིག་འགྱོཝ་མས། འདི་ནང་ལུ་ཏེ་ག་དེ་སྦེ་ཅིག་ཚོར་སྣང་བྱུང་ཡི་ག་ཟེར་མས་ལྷན་ཁག་གི་ཁ་ཐུག་ལས་ལགས། ལགས། ད་ང་བཅས་ཨ་ནི་མཐུན་རྐྱེན་སྟོན་ནི་འདི་གི་ཐད་ཁར་ལྷོདཔ་ད་འདི་ཏེ་ད་ང་བཅས་ར་ངོ་མ་འདི་ར་མི་སེར་འདི་ཚུ་ལུ་ཏེ་ད་ཁོང་གིས་མཐུན་རྐྱེན་འདི་སྟོན་ཞིནམ་ལས་ཏེ་ཁོང་ར་ལུ་རུང་སྤྱོད་དགོ་མི་འདི་བསགས་བཞག་འབད་ཞིནམ་ལས་འདི་གི་ལྷག་མཇུག་འདི་ཏེ་ད་ཚོང་འབྲེལ་འཐབ་དགོ་པས་པ་ལགས། ད་ཨ་ནི་ཁོང་མི་སེར་ལུ་ཏེ་ང་བཅས་ར་ཚོང་འབྲེལ་འཐབ་ནི་འདི་ཚ་གྱང་སྡུག་བསྔལ་མེདཔ་ཅིག་བཟོ་ནི་འདི་གལ་ཆེ་ཟེར་ཞུ་ནི་ལགས། ད་ཨ་ནི་ཚ་གྱང་སྡུག་བསྔལ་མེདཔ་ཅིག་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་མི་སེར་གྱིས་ཏེ་ལཱ་མ་འབད་བའི་གི་དཔེ་མིན་འདུག། མི་སེར་གྱིས་ལཱ་འབད་ཞིན་ལཱ་ཤུགས་སྦེ་འབད་བ་གིས་མ་ཚད་ཏེ་ད་ང་བཅས་ཀྱིས་ཁོང་ལུ་སྤྲོ་བ་བསྐྱེད་ནི་གི་ཐབས་ལམ་སྒྲིག་དགོ་པས་པ་ལགས། ད་ཨ་ནི་སྤྲོ་བ་བསྐྱེད་ནི་གི་ཐབས་ལམ་སྒྲིགཔ་འདྲཝ་ཅིག་འབད་བ་ཅིན་ཏེ་མང་སུ་མང་སུ་ཏེ་ཚར་གཅིག་བ་ཚར་གཅིག་འབོར་ཆེ་ཏོག་ཏོ་སྦེ་བཏོན་པའི་སྒང་ལས་ཏེ་ང་བཅས་ཏེ་བཟའ་འཐུང་གི་སྲུང་སྐྱོབ་ལུ་ཏེ་དཀའ་ངལ་མི་འབྱུང་ནི་མས་ཟེར་ཞུ་ནི་ལགས། ད་ངོ་མ་འདི་ར་ཏེ་མི་སེར་སྤྲོ་བ་བསྐྱེད་ནི་གི་དོན་ལུ་ཁོང་གི་མཐུན་རྐྱེན་འདི་ཐོན་པའི་གི་སྐབས་དེ་ལུ་ཏེ་ཚོང་སྒྱུར་འཐབ་ནི་འདི་དཀའ་ངལ་མེདཔ་བཟོ་དགོ་པས་ཟེར་ཞུ་ནི་ལགས། ད་ཨ་ནི་གི་དོན་ལུ་ཏེ་ང་བཅས་གཞུང་གི་ཁ་ཐུག་ལས་ཏེ་ང་བཅས་ར་དང་པ་འདི་ར་ཏེ་ང་བཅས་ར་ནང་འཁོད་ནང་ལས་ཐོན་མི་གི་མཐུན་རྐྱེན་འདི་ཚུ་ང་བཅས་ར་ནང་འཁོད་ནང་ར་ག་དེ་སྦེ་སྤྱོད་ཚུགསཔ་སྦེ་གོ་ཨ་ནི་གི་ཐབས་ལམ་སྒྲིག་དགོ་པས་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ནང་འཁོད་ནང་སྤྱོད་ཞིནམ་ལས་ཐེབས་ཐོན་མི་འདི་ཏེ་ང་བཅས་ར་སྤུས་ཚད་ལེགས་བཅོས་འབད་ཞིནམ་ལས་ཏེ་ཚོང་སྒྱུར་འཐབ་ད་ལུ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཐེངས་གཅིག་འབག་མར་ས་མཚམས་མར་བསྐྱལ་སྦེ་ཏེ་གོང་ཚད་འགྲན་བསྡུར་གྱི་ཐོག་ལུ་བཙོང་ནི་མེན་པར་འབད་ཞིནམ་ལས་ཏེ་ང་བཅས་ར་ནཱ་ལས་ཏེ་ད་བཟོ་སྐྲུན་གྱི་ཐོག་ལས་འབད་ཞིནམ་ལས་ཏེ་སྤུས་ཚད་ལེགས་བཅོས་འབད་དེ་གིས་སྦེ་དེ་ལས་གསོག་འཇོག་འབད་ནི་གི་ཏེ་ད་ཁྱེད་ཀྱི་མཛོད་ཁང་དགོ་པ་ཅིན་ཁྱེད་ཀྱི་མཛོད་ཁང་ཨིན་མས། དེ་མེན་པ་ཅིན་ཏེ་ང་བཅས་ར་ཝེར་ཧའུསི་ཟེར་སླབ་ཨིན་མས་ལགས། ད་ཨ་ནི་གསོག་འཇོག་འབད་སའི་གི་ས་གོ་འདི་ར་བཟོ་སྟེ་གིས་སྦེ་ཕར་ལས་རོགས་དགོས་འདོད་ཡོད་པའི་སྐབས་དེ་ལུ་རྐྱངམ་ཅིག་བཙོངམ་འདྲཝ་ཅིག་འབད་བ་ཅིན་ཏེ་འདི་གི་གོང་ཚད་ལེགས་ཤོམ་ཐོབ་ནི་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྤུས་ཚད་ལེགས་བཅོས་འབད་ནི་གི་ལཱ་འདི་ཚུ་འབདཝ་ད་ཡང་དེ་ལས་ང་བཅས་ར་ཨ་ནི་འཕྲུལ་རིག་གི་ཐོག་ལས་འབད་ནི་གི་ཏེ་ང་བཅས་ར་ན་གཞོན་འདི་ཚུ་གི་གཡོག་གི་གོ་སྐབས་སྦེ་བཟོ་ཚུགས་ནི་ཨིན་པས་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་ད་ང་བཅས་དང་ངོ་མ་འདི་ར་ང་བཅས་ར་ཚོང་སྒྱུར་གྱི་ཐབས་ལམ་འདི་ལེགས་ཤོམ་སྦེ་ད་དང་པ་འདི་ང་བཅས་ར་internalizing the market ཟེར་ང་བཅས་ར་ཚོང་སྒྱུར་ནང་འཁོད་ནང་འཐབ་ནི་གི་གཙོ་རིམ་དང་པ་འདི་ཨ་ནི་ནང་འཁོད་ནང་ཚོང་སྒྱུར་འཐབ་ནི་གི། ད་འདི་ནང་ལུ་ཏེ་ང་བཅས་ར་གཅིག་གཅིག་ཨ་ནི་གོ་བརྡ་སྤྲོད་ནི་ལས་ཏེ་དེ་ལས་ཚོང་སྒྱུར་འཐབ་མི་དང་ཏེ་ཨ་ནི་མཐུན་རྐྱེན་སྟོན་མི་གི་སོ་ནམ་པ་དང་ཚོང་སྒྱུར་འཐབ་མི་གི་ཚོང་པ་འདི་ཚུ་གི་བར་ན་ལུ་མཐུན་འགྲིག་ཁོང་དང་གཅིག་ཁར་གཅིག་གཅིག་གི་བར་ན་ལུ་བརྡ་བརྒྱུད་ཧིང་སངས་ས་སྦེ་དགོ་ནི་གི་ཐབས་ལམ་དེ་སྦེ་སྒྲིག་དགོཔ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་རྫོང་ཁག་ག་ར་ནང་ལས་མཐུན་རྐྱེན་ཅོག་འཐདཔ་མི་འཐོན་པས་ལགས། རྫོང་ཁག་སོ་སོ་ལས་མཐུན་རྐྱེན་སོ་སོ་འཐོན། ཨ་ནི་ཏེ་ཕར་རྫོང་ཁག་གཞན་མི་ནང་ལུ་ག་ཏེ་ལུ་དགོས་འདོད་ཡོདཔ་ཨིན་ན་ཏེ་ཨ་ནི་ཚུ་ཚོང་འབྲེལ་ཏེ་ཨ་ནཱ་ལས་འབད་ཞིན་ན་དེ་ལས་ཐེབས་ཐོན་མི་འདི་ཏེ་ང་བཅས་ཨ་ནི་ཕྱི་ཁར་ཕྱིར་ཚོང་འབད་དགོ་པས། ཕྱིར་ཚོང་འབད་བའི་སྐབས་དེ་ལུ་ཏེ་ང་བཅས་ར་གོང་ཚད་ལེགས་ཤོམ་སྦེ་ཐོབ་ནི་གི་དོན་ལུ་ཐབས་ལམ་ལེ་ཤ་དེ་སྦེ་སྒྲིག་དགོ་པས། དེ་སྦེ་ད་ལྟོ་གི་གནས་སྟངས་ནང་འབད་བ་ཅིན་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ར་གཅིག་ཁར་བཅུད་བསྡུས་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་ད་ལྟོ་གི་འདི་འབད་བ་ཅིན་ད་ཨིང་སྐད་ནང་འབད་བ་ཅིན་product driven market ཨིན་མས་པ་ལགས། ད་ང་བཅས་ཨ་ནི་market driven product འདི་བཟོ་དགོ་པས་ཟེར་ཞུ་ནི་ལགས། ཏེ་ད་ང་བཅས་ར་མཐུན་རྐྱེན་གྱི་ཐོན་ཤུགས་ཐོནམ་ད་ལུ་ཚོང་སྒྱུར་འཐབ་ནི་མེན་པར་འབད་ཞིནམ་ལས་ཚོང་སྒྱུར་གྱི་དགོས་འདོད་དང་འཁྲིལ་ཏེ་གིས་སྦེ་ཏེ་མཐུན་རྐྱེན་འདི་བཏོན་ནི་གི་ཐབས་ལམ་ཅིག་སྒྲིག་དགོཔ་ཡོདཔ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས་སོ། ད་མི་གཅིག་གིས་ད་ལྟོ་ད་མི་མང་ལུ་ཞུ་དོ་བཟུམ་སྦེ་ར་ཅིག་ད་ང་རའི་ཁ་ཐུག་ལས་ཞུ་ནི་སྦེ་དེ་རེ་ཞུ་ནི་སྦེ་ར་དེ་དེ་སྦེ་ལགས། ད་མ་གཞི་གི་རྒེད་འོག་205ནང་ལུ་ག་ར་ཅོག་ར་འཐདཔ་སྦེ་མི་འོང་ཟེར་མི་འདི་ཡང་ཏེ་ད་མ་པ་བརྒྱ་ཆ་ལས་བརྒྱ་འདི་མི་འོང་། དེ་འབདཝ་ད་ལུ་རྒྱལ་ཁབ་ཀྱི་ས་གི་གནས་སྟངས་དང་ཆགས་ཚུལ་དང་འཁྲིལ་ཏེ་སྦེ་ད་ང་བཅས་ཀྱི་རྒེད་འོག་ཚུ་ནང་ལུ་སྦེ་འགྱོ་སྟེ་གིས་སྦེ་འབད་བ་ཅིན་མང་ཆེ་བ་ཅིག་ནང་ལུ་ཏེ་ཐོན་སྐྱེད་འདི་ཧ་ལམ་ཅོག་ར་འཐད་ཚུགསཔ་སྦེ་ར་ལགས། མང་ཤོས་ཅིག་གིས་ར་ད་ཨེ་མ་ས་ག་འདི་ཚུ་ནང་ལུ་ར་གཙོ་བོ་བཏོན་དོ་བཟུམ་སྦེ་ར་ཚོར་དོ་ལགས། ཨ་ནི་ག་ར་གིས་གཅིག་སྦེ་འབད་དཔ་སྦེ་འབད་བ་ཅིན་ཏེ་ད་མ་འོངས་པའི་ནང་ལུ་ཡང་དཀའ་ངལ་འདི་སྦོམ་སྦེ་ར་ཐོན་ཚུགས་ནི་བཟུམ་སྦེ། ཨ་ནི་འབདཝ་ད་ལུ་ད་པྲོ་ཌག་ཤཱན་མེ་པིང་ཟེར་ད་ས་གནས་ད་རྒེད་འོག་དང་རྫོང་ཁག་བརྒྱུད་དེ་གིས་སྦེ་འདི་ནང་གི་བུ་གིས་ཞིབ་འཚོལ་མཛད་དེ་གིས་སྦེ་འདི་ནང་ལུ་འདི་ཨ་ཙི་ཙི་དྲག་ནི་མས། གཞན་མི་གི་རྫོང་ཁག་ནང་དང་ད་ས་གནས་ནང་ལུ་འདི་དྲག་ནི་མས་ཟེར་བའི་གི་འདི་གི་ཞིབ་འཚོལ་ཅིག་ཡོད་ག་དེ་ལགས། ཡོད་ལགས། ད་འདི་ཚུ་ཡང་ག་ར་ང་བཅས་ཞིབ་འཚོལ་འབད་དེ་གིས་སྦེ་ས་གོ་ག་ཏེ་ལས་ཐོན་ཤུགས་ག་ཅི་ག་ཅི་སྤུས་ཚད་དང་ལྡནམ་སྦེ་ཐོནམ་ཨིན་ན་ཏེ་འདི་ཚུ་ག་ར་ཏེ་ད་ང་བཅས་ངོས་འཛིན་འབད་དེ་གིས་སྦེ་ཏེ་ད་རེས་ཏེ་ང་བཅས་དམིགས་བསལ་གྱི་ཏེ་ད་གནམ་ལོ་འཆར་ལོ་2021གི་ནང་ལུ་ཏེ་ང་བཅས་ཨི་ཀོ་ནོ་མིག་ཀོན་ཊིན་ཇེན་སི་པི་ལཱན་ཟེར་ང་བཅས་ཀྱི་ཏེ་ད་ང་བཅས་དཔལ་འབྱོར་གྱི་ལྷན་ཐབས་ཀྱི་ལས་རིམ་ཏེ་ང་བཅས་ད་སོ་ནམ་དང་ནགས་ཚལ་ལྷན་ཁག་གི་ནང་གི་འདི་ཚུ་འབད་བ་ཅིན་ཏེ་ཨ་ནི་དང་འཁྲིལ་ཏེ་གིས་སྦེ་དེ་སྦེ་ཏེ་གཙོ་རིམ་བཏོན་ཏེ་གིས་སྦེ་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། མི་སེར་ཚུ་ལུ་དེ་གི་ཐོག་ལས་སྦེ་རྒྱབ་སྐྱོར་ཕུལ་ཡི་ཟེར་ཞུ་ནི་ལགས། ད་ངོ་མ་འདི་ར་ང་བཅས་ཏེ་ད་ཨ་ནི་ཡོདཔ་ཅིག་རྫོང་ཁག་མང་ཤོས་ཅིག་རྒེད་འོག་མང་ཤོས་ཅིག་ནང་ཐོན་མི་གི་མཐུན་རྐྱེན་ལྷམ་པ་ཅིག་ལགས། དེ་ལས་ལ་ལུ་ཅིག་རུང་རང་རང་སོ་གི་ས་གནས་དང་བསྟུན་པའི་གི་མཐུན་རྐྱེན་ཐོན་མི་ཅིག་ཡོདཔ་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ར་ང་བཅས་ར་ཨ་ནི་ས་གནས་ག་ར་ནང་མ་ཐོན་པའི་གི་མཐུན་རྐྱེན་འདི་ཚུ་དེ་འབདཝ་ད་འདི་ཚུ་ང་བཅས་ར་སྤུས་ཚད་ལས་འབད་བ་ཅིན་ང་བཅས་ར་གཟུགས་ཁམས་འཕྲོད་བསྟེན་ལུ་གནམ་མེད་ས་མེད་ཕན་པ་ཡོད་པའི་གི་མཐུན་རྐྱེན་འདི་ཚུ་ཡོད་པ་ཅིན་ཨ་ནི་འདི་ཚུ་ཏེ་ད་ངོས་འཛིན་འབད་ཞིནམ་ལས་ཏེ་ཨ་ནི་རྫོང་ཁག་ག་ཏེ་ལས་ཐོནམ་ཨིན་ན་འདི་ག་ཏེ་ལུ་ཏེ་ང་བཅས་ར་མི་མང་རྫོང་ཁག་ག་ར་ནང་ཁྱབ་སྦེ་ག་དེ་སྦེ་བཀྲམ་སྤེལ་འབད་ནི་ཨིན་ན་ཏེ་ཨ་ནི་འདི་ཐབས་ལམ་སྒྲིག་དགོ་པས་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ཏེ་ཨ་ནི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་རྫོང་ཁག་དང་རྒེད་འོག་མང་ཆེ་བ་ཅིག་ནང་ཐོན་མི་ད་དཔེར་ན་ང་བཅས་ར་ཀེ་བ་ཨིན་པས། ས་ག་ཨིན་པས། ཨེ་མ་ཨིན་པས། དེ་བཟུམ་སྦེ་ཏེ་ད་ང་བཅས་ར་ལྷོ་མཚམས་ཀྱི་རྫོང་ཁག་མང་ཤོས་ནང་ཐོན་མི་གི་ཨེ་ལན་ཅི་ཨིན་པས། དེ་ལས་རྡོ་མ་ཨིན་པས། ཚལ་ལུ་ཨིན་པས་ལགས། ད་ཁ་ཐོར་ས་འབད་བ་ཅིན་ཏེ་ད་ནཱ་ནུབ་ཕྱོགས་རྫོང་ཁག་དག་ཅིག་ནང་ཐོན་མི་གི་ཨེ་པཱལ་ཨིན་པས་ལགས། འབོར་ཆེ་ཏོག་ཏོ་སྦེ་ཐོན་མི་འདི་ལགས། ཨ་ནི་འདི་ཚུ་འབད་བ་ཅིན་དང་པ་ང་བཅས་ར་ནང་འཁོད་ནང་སྤྱོད་ཚུགས་མི་གི་ཚད་གཞི་འདི་ག་དེ་ཅིག་ཨིན་ན་ཏེ་ཨ་ནི་དབྱེ་བ་དཔྱད་ཞིནམ་ལས་ཨ་ནི་ནང་འཁོད་ནང་ག་དེ་སྦེ་བཀྲམ་སྤེལ་འབད་ན་ཨིན་པས། དེ་ལས་འབད་ཞིནམ་ལས་ཕྱིར་ཚོང་རྐྱབ་ནི་གི་ཐབས་ལམ་སྒྲིག་དགོ་པས་ལགས། ད་ཕྱིར་ཚོང་འདི་གི་ལྷོདཔ་ད་ལུ་ཏེ་ང་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་སྤུས་ཚད་ལེགས་བཅོས་ཅིག་འབད་ཞིནམ་ལས་འདི་ལེགས་ཤོམ་སྦེ་སྒམ་རྐྱབ་ཞིནམ་ལས་འབྲུག་རྒྱལ་ཁབ་ལས་ཀྱི་མཐུན་རྐྱེན་ཨིན་པས་ཟེརཝ་ཅིག་དེ་ལུ་མཁོ་མངགས་འབད་མི་ལེ་ཤ་ཐོན་བཅུག་ནི་གི་ཐབས་ལམ་སྒྲིག་དགོ་པས་ལགས། ད་ཨ་ནི་བཟུམ་སྦེ་འབད་འཐབ་འདྲཝ་ཅིག་འབད་བ་ཅིན་ད་ང་བཅས་ཚེ་ཚོང་སྒྱུར་འཐབ་མ་ཚུགས་པའི་གི་ད་འབྲུག་རྒྱལ་ཁབ་འདི་དང་པ་རྒྱལ་ཁབ་ར་ཆུང་ཀུ་ཨིན་པས། དེ་ལས་ང་བཅས་སོ་ནམ་གྱི་ལཱ་འབད་ཚུགས་པའི་གི་ས་གོ་འདི་ཏེ་ད་རྒྱལ་ཁབ་ཀྱི་ས་ཆ་བརྒྱ་ཆ་3ལས་ཉུང་ཅིག་ལས་བརྒལ་མིན་འདུག་པ་ལགས། ད་ཨ་ནི་འབད་ནི་གིས་ང་བཅས་ནཱ་ལས་ཐོན་མི་གི་མཐུན་རྐྱེན་འདི་ང་བཅས་ར་ཚོང་སྒྱུར་གྱི་ཐབས་ལམ་འདི་ར་ལེགས་ཤོམ་ཅིག་སྒྲིག་འཐབ་འདྲཝ་ཅིག་འབད་བ་ཅིན་ནི་ཏེ་འདི་ཚོང་སྒྱུར་འཐབ་མ་ཚུགས་པའི་གི་དཀའ་ངལ་རྩ་ལས་ར་ཐོན་མི་སྲིད་ཟེར་ཞུ་ནི་ལགས། ད་ད་ལྟོ་གི་གནས་སྟངས་ནང་ཨ་ཙི་རེ་དཀའ་ངལ་ཐོན་མི་འདི་ཏེ་ང་ད་ཅི་ཞུ་དོ་བཟུམ་སྦེ་ང་བཅས་ར་ཨ་ཙི་ཅིག་ད་དེ་སྦེ་ཞུཝ་ད་ལུ་ཏེ་ང་བཅས་དོ་རུང་ཏེ་སྔོན་མ་གི་གཞུང་གཉིས་ལུ་ཁ་བཏང་མི་གི་ལོ་རྒྱུས་ཡང་མེན། ཏེ་ང་བཅས་ར་ད་མི་སེར་ཟེར་ནི་མེད། ཏེ་ང་བཅས་ར་གཞུང་གཡོགཔ་ཟེར་ནི་མེད། ཏེ་དེ་བཟུམ་སྦེ་ཏེ་ད་གཞུང་དབུ་བརྙེས་མི་ཟེར་ནི་མེད། ག་ར་གི་ཁ་ཐུག་ལས་ང་བཅས་ར་ཨ་ནི་ག་ཅི་ལོ་མཐུན་ལམ་གྱི་ཚོང་སྒྱུར་ཨིན་ཕོར་མཱལ་ཊེཌ་འདི་གུ་ཏེ་ཨ་ནི་གུ་ཨ་ཙི་ཅིག་སེམས་བག་ཡངས་ཤོར་སོང་བའི་གི་གནས་སྟངས་བཟུམ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ཕོར་མཱལ་ཊེཌ་འགྱོ་དགོ་པ་ཅིན་འདི་སྤུས་ཚད་ལེགས་བཅོས་འབད་ར་འབད་དགོ་ལགས། སྤུས་ཚད་ལེགས་བཅོས་ཀྱི་ཐོག་ལས་སྦེ་ཚོང་སྒྱུར་འཐབ་པ་ཅིན་འདི་ཏེ་ད་ཚོང་སྒྱུར་འཐབ་མ་ཚུགས་པའི་གི་གནས་སྟངས་ཤར་ར་མི་ཤར་ཟེར་ཞུ་ནི་ལགས། ལགས་སོ། ད་ཅི་ད་དེ་བཞིན་གྱི་ད་ཅི་མི་གཞི་གིས་ད་མི་མང་ལུ་ཞུ་དོ་བཟུམ་སྦེ་ར་ཨིན་མས་ལགས། ད་རྒྱལ་ཁབ་ནང་འཁོད་ལས་ཐོན་མི་གི་ཐོན་སྐྱེད་འདི་ཚུ་འདི་ད་རྒྱལ་ཁབ་ནང་ན་ལུ་ར་ཐིམ་ཚུགས་དགོ་ནི་མས་ལགས། ད་དེ་གི་ལྷག་ལུས་འབད་བ་ཅིན་སྤུས་ཚད་ལེགས་བཅོས་འབད་དེ་གིས་སྦེ་ཕྱིར་ཚོང་འཐབ་ནི་གི་ཏེ་གནས་སྟངས་ཅིག་ཨིན་མས། ཨིན་དེ་གིས་ར་འབད་རུང་མང་ཆེ་བ་ཅིག་མ་པ་མི་རྗེ་ཁྱོད་ར་གིས་ཡང་ཏེ་ཚད་ཐིབས་ཅིག་ཟེར་ཏེ་ཞུ་ནི་མེད། ཏེ་མི་ཚེ་གཅིག་ད་ལྟོ་གི་བར་ན་ལུ་ཏེ་གཞུང་ལྟེ་བ་དང་ཁྲོམ་སྡེ་ལྟེ་བ་ནང་ལུ་སྦེ་བཞུགས་འབད་དོ་རུང་ག་ར་གིས་ད་ང་བཅས་ར་ནང་འཁོད་ཀྱི་ཐོན་མི་འདི་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་ཟེར་ཏེ་གོང་འདི་ཉོ་སྟེ་གིས་སྦེ་ཏེ་བཟའ་ནི་ཏེ་སྤྱོད་དེ་ཟེརཝ་ད་གོང་འདི་ག་ཅི་གི་ཐད་ལས་འབད་རུང་གོང་འདི་མཐོ་ར་མཐོ་ཡི་ཟེར། དེ་གོང་ཚད་འདི་དང་འདི་ཟེར་སྦེ་ལྟ་རྟོག་འབད་མི་མིན་འདུག་ཟེར། ཐབས་ར་མེད་པར་ད་རུང་ནང་འདྲེན་འབད་མི་གིས་འདི་རུང་གཙོ་བཏོན་དགོ་ནི་མས་ཟེར་བའི་སྒང་ལས་འདི་ནང་ལུ་ཏེ་ད་འདི་ད་རེས་ནངས་པ་གི་ལོ་རྒྱུས་མེན། ད་འདི་ག་དེ་སྦེ་ཐུགས་བཞེད་གནང་དོ་ལགས། ད་ ལགས། ད་ང་བཅས་ར་ཨ་ནི་ད་ཚོང་སྒྱུར་གྱི་ཐབས་ལམ་འདི་ལེགས་བཅོས་འབད་དགོ་པས་ཟེརཝ་ད་ལུ་གཅིག་ངོ་མ་འདི་གཅིག་ང་བཅས་ར་ཨ་ནི་ཡུན་བརྟན་གྱི་ཚོང་སྒྱུར་འཐབ་དགོ་པ་ཅིན་ཏེ་ང་བཅས་ར་ཞག་གཅིག་དང་གཉིས་ཀྱི་ནང་ལུ་ཕྱུགཔོ་འགྱོ་ནི་གི་མནོ་བསམ་བཏང་སྟེ་གིས་སྦེ་ཏེ་ད་རང་གི་སྤུས་ཚད་ག་ཅི་ལོ་རང་གི་མཐུན་རྐྱེན་འདི་དུམ་གྲ་ཅིག་ཐོན་མི་འདི་དེ་འཕྲོ་ལས་གནམ་མེད་ས་མེད་ ག་ཅི་ལོ་ཚད་དང་འགལ་བའི་གི་གོང་རྐྱབ་སྟེ་གི་སྦེ་ཚོང་སྒྱུར་འཐབ་ནི་འདི་འདི་རྒྱུན་གཏན་གྱི་ཚོང་སྒྱུར་མེན་པས་ཟེར་ཞུ་ནི་ལགས། ད་གཅིག་འདི་ཨ་ནི་མས། གཅིག་འདི་ང་བཅས་ཏེ་ད་ཚ་ངེས་བཏོན་བཙོང་དགོ་མི་འདི་དེ་ལས་ཏེ་ད་ཉོ་མི་གིས་སྤྲོད་འོང་པ་ཅིན་གོང་ཚད་ཅིག་ག་དེ་ཅིག་མར་མར་སྦེ་དེ་སྦེ་ཚོང་སྒྱུར་འཐབ་དགོ་མི་གནས་སྟངས་འདི་ང་བཅས་ར་ད་ལྟོ་ཨ་ནི་སྤུས་ཚད་ལེགས་བཅོས་ཀྱི་བརྩོན་ཤུགས་འདི་གནམ་མེད་ས་མེད་མ་བསྐྱེད་པར་སྦེ་ཏེ་ད་མཐུན་རྐྱེན་ཐོན་མི་འདི་རུལ་ནི་གི་ཉེན་ཁ་སྦོམ་སྦེ་ཡོད་ནི་འདི་གིས་ག་དེ་ཅིག་མགྱོགས་མགྱོགས་བཙོང་ག་དེ་ཅིག་གོང་ཚད་ཡར་མཐོ་སྦེ་ཐོབ་ཚུགས་ཚུགས་ཏེ་རྩ་འགེངས་མི་འདི་ཏེ་ཅིག་ཨ་ནཱ་ལས་སྦེ་གནམ་སྦེ་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་སྤུས་ཚད་ལེགས་བཅོས་འབད་ཞིནམ་ལས་འདི་དུས་ཡུན་རིངམོ་སྦེ་གསོག་འཇོག་འབད་ཚུགས་པའི་གི་ཐབས་ལམ་ཅིག་སྒྲིག་དགོ་པས་ལགས། ད་ཨ་ནི་སྒྲིག་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ར་མི་སེར་ལུ་དུས་རྟག་བུ་བཞིན་དུ་ར་ཁོང་གི་མཐུན་རྐྱེན་འདི་ནམ་ར་ཐོན་ཏེ་འབད་རུང་ཏེ་ང་བཅས་ཀྱིས་ཤ་ར་སྦེ་ཉོ་སྒྲུབ་འབད་ནི་གི་ཐབས་ལམ་ཅིག་ཧིང་སངས་ས་སྦེ་སྒྲིག། ཏེ་ཁོང་གིས་རྩ་ལས་ར་བཙོང་མ་ཚུགས་པའི་གི་ཚ་གྱང་ཟེར་མི་འདི་མ་པ་ལས་མེདཔ་སྦེ་བཟོ། དེ་ལས་འདི་སྤུས་ཚད་ལེགས་བཅོས་འབད་ཞིནམ་ལས་ཏེ་ང་བཅས་རོགས་ཕར་ལས་མཁོ་མངགས་མ་འབད་ཚུན་ཚོད་བདག་འཛིན་འཐབ་ཚུགས་པའི་གི་ཐབས་ལམ་ཅིག་སྒྲིག་དཔ་འབད་བ་ཅིན་ཏེ་ང་བཅས་ཨ་ནི་གོང་ཚད་ཀྱི་ཚད་གཞི་འདི་ཡང་ཏེ་བདག་འཛིན་འབད་ཚུགས་ནི་མས། དེ་ལས་ཚོང་སྒྱུར་འཐབ་པའི་སྐབས་དེ་ལུ་ཏེ་ད་ཕྱིར་ཚོང་རྐྱབ་པའི་སྐབས་དེ་ལུ་གོང་ཚད་ལེགས་ཤོམ་ཐོབ་ནི་མས། ང་བཅས་ར་ནང་འཁོད་ནང་བཀྲམ་སྤེལ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་དང་བསྟུན་པའི་གི་གོང་ཚད་འདི་ཚུ་ག་ར་སྒྲིག་ཚུགས་ནི་མས་པ་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་ད་རེས་ད་ང་བཅས་ར་གཞུང་གི་ཁ་ཐུག་ལས་ཏེ་ད་བའི་བེཀ་ཟེར་ང་བཅས་ར་གཞུང་གི་ཁ་ཐུག་ལས་མི་སེར་འདི་ཚུ་ཚོང་སྒྱུར་འཐབ་མ་ཚུགས་པའི་གི་ཐབས་ཆག་ར་ཆག་པའི་སྐབས་དེ་ལུ་གཞུང་གིས་ཉོ་སྒྲུབ་འབད་ནི་གི་ཐབས་ལམ་ཅིག་སྒྲིག་སྟེ་འདུག་པ་ལགས། ད་ཨ་ནི་འདི་ཡང་ང་བཅས་ཐབས་ལམ་འདི་ལེགས་བཅོས་འབད་དགོ་པས་ཟེར་ཏེ་ང་བཅས་དབྱེ་ཞིབ་ཅིག་རྐྱབ་ད་ལུ་ད་ལྟོ་གི་གནས་སྟངས་འདི་ཏེ་ད་ང་བཅས་ཨ་ནི་བའི་བེཀ་ཟེར་མི་འདི་ཏེ་ད་གཞུང་གིས་ཉོ་སྒྲུབ་འབད་ནི་འདི་ཐབས་ཆག་ར་ཆགཔ་ད་དཔེ་འབད་བ་ཅིན་ང་བཅས་ར་མི་ཅིག་ཏེ་ཆུ་མ་པ་ལས་མ་ཐོབ་པར་ཁ་སྐོམ་ཤི་ནི་གི་གདོང་ཁར་ལྷོདཔ་ད་ཁ་ལས་མར་ཆུ་ཐིགས་པ་གཅིག་གཉིས་ཅིག་བླུགས་སྦེ་སྦེ་ཏེ་ཨ་ཙི་ཅིག་སྲོག་སྐྱབས་ཅིག་འབད་བའི་གི་གནས་སྟངས་བཟུམ་ཅིག་ད་ལྟོ་གི་བའི་བེཀ་གི་ཐབས་ལམ་འདི་ཨ་ནི་སྦེ་མས་པ་ལགས། ད་མ་པ་ལས་བཙོང་མ་ཚུགས་པའི་གི་གནས་སྟངས་ལྷོདཔ་ད་ཏེ་གཞུང་གིས་ཉོ་སྒྲུབ་འབད། དེ་སྒང་ལས་སྤུས་ཚད་ག་ར་གནམ་མེད་ས་མེད་ཉམས་ཏེ་གི་སྦེ་ཏེ་གཞུང་གིས་ཉོ་ཚར་བའི་སྒང་ལས་གཞུང་གིས་ཚོང་སྒྱུར་འཐབ་ཚུགས་ནི་གི་ཐབས་ལམ་འདི་ཉུང་ག་ཅི་ལོ་གནས་སྟངས་འདི་ཉུང་སུ་ཅིག་ཏེ་མང་ཤོས་ཅིག་རུལ་ནི་གི་གདོང་ཁར་ཏེ་འདི་བཀོ་བའི་སྒང་ལས་གཞུང་ལུ་གྱོང་གུད་འདི་སྦོམ་སྦེ་ར་ཕོག། མི་སེར་ལུ་ཕན་པ་ཅིག་གནམ་མེད་ས་མེད་ཏེ་ག་ཅི་སྨོ་ཟེར་ཨ་ནི་ཚོང་སྒྱུར་འཐབ་མ་ཚུགས་པར་མཐའ་མཇུག་ལྷོདཔ་ད་ཉོ་བའི་སྒང་ལས་དེ་སྒང་ལས་ཏེ་མི་སེར་ལུ་ཡང་ཏེ་ད་ཕར་བཟོ་སྐྲུན་འབད་བའི་སྐབས་དེ་གི་ད་མཐུན་རྐྱེན་འདི་ཐོན་ནི་གི་ཐབས་ལམ་སྒྲིག་པའི་སྐབས་དེ་གི་ཟད་འགྲོ་འགྱོ་འགྱོཝ་ཅིག་གི་མཐུན་རྐྱེན་ཅིག་ལས་བརྒལ་གཞུང་གིས་ཏེ་ད་ལྟོ་སྤྲོད་ནི་གི་ཐབས་ལམ་མིན་འདུག་པ་ལགས། ད་ཨ་ནི་བཟུམ་འབད་བའི་སྒང་ལས་ཏེ་མི་སེར་ལུ་ཡང་གོང་ཚད་ལེགས་ཤོམ་མ་ཐོབ། གཞུང་འདི་ཏེ་ད་ནཱ་ལས་ཉོ་ཞིནམ་ལས་རུལ་ནི་གི་གདོང་ཁར་འབད་བའི་སྒང་ལས་གཞུང་འདི་གྱོང་གུད། ད་ཨ་ནི་བའི་བེཀ་ཟེར་མི་འདི་ང་བཅས་ཡང་མཐུན་རྐྱེན་ཐོན་ས་གི་ས་གོ་ནང་ཐོནམ་ཅིག་གཞུང་གིས་གོང་ཚད་ཨ་ནི་ཅིག་སྤྲོད་ནི་སྨ་རེ་ཟེར། གོང་ཚད་འདི་འབོར་ཆེ་ཏོག་ཏོ་སྦེ་ཚད་གཞི་བཟོ་འབད་ཞིནམ་ལས་གོང་ཚད་ཨ་ནི་ཅིག་སྤྲོད་ནི། ཁྱེད་ཀྱིས་ཏེ་མཐུན་རྐྱེན་འདི་ནམ་བཏོན་ཏེ་ར་འབད་རུང་གཞུང་གིས་ཉོ་འོང་ཟེར། གོང་ཚད་ཨ་ནི་ཅིག་སྦེ་ཉོ་འོང་ཟེར་མི་གི་ནམ་འདི་བཟོ་ད་པ་ཅིན་དེ་ལས་ཏེ་མི་སེར་ཚུ་གིས་གོང་ཚད་འདི་སྦོམ་སུ་ཅིག་སྦེ་ཐོབ་པའི་སྒང་ལས་ལཱ་འདི་རྩ་འགེངས་འབད་ནི་མས་པ་ལགས། ད་ཨ་ནི་བཟུམ་འབད་བའི་སྒང་ལས་ཏེ་ང་བཅས་ཀྱི་གཞུང་གིས་ཡང་ཏེ་ད་ཨ་ནི་ཡར་ལས་ཐོནམ་ཅིག་ཉོ་ཉོ་འབད་ནི་གི་དེ་ལས་ནཱ་ལས་བཟོ་སྐྲུན་ནང་བཏང་ནི་ཨིན་རུང་ཕྱིར་ཚོང་རྐྱབ་ནི་ཨིན་རུང་ཏེ་སྤུས་ཚད་ལེགས་ཤོམ་སྦེ་ཚོང་སྒྱུར་འཐབ་ནི་གི་ཏེ་ཨ་ནི་འབད་བའི་སྒང་ལས་མི་སེར་ལུ་ཁེ་ཕན་ཡོད། གཞུང་ཡང་རྒྱུས་མ་ཕོགཔ་ཅིག་གི་ཐབས་ལམ་སྒྲིག་ཚུགས་ནི་མས། ཏེ་ཨ་ནི་གོང་ཚད་འདི་མཐོ་སུ་ཅིག་སྦེ་ཡོད་པ་ཅིན་རོགས་སྒེར་སྡེ་གི་ཚོང་འབྲེལ་པ་འདི་ཚུ་གིས་འབད་རུང་ཡང་གཞུང་དང་དོ་འགྲན་འབད་དེ་གི་སྦེ་ཉོ་ནི་གི་རྣམ་པ་འདུག་པ་ལགས། ཏེ་ད་ཨ་ནི་བཟུམ་འབདཝ་ད་ལུ་ང་བཅས་ཏེ་ད་ཚོང་འབྲེལ་གྱི་ཐབས་ལམ་ཅིག་ལེགས་ཤོམ་སྦེ་ལེགས་བཅོས་འབད་ད་པ་ཅིན་ཏེ་ད་མི་སེར་སྤྲོ་བ་ལཱ་འབད་ནི་སྤྲོ་བ་སྐྱེ་བཅུག་ནི་གི་ཐབས་ལམ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ལགས་སོ། མི་རྗེ་ད་འདི་བཟུམ་སྦེ་ད་ལྟོ་ང་དྲི་བ་ཞུ་ནི་འབདཝ་ད་ལུ་མི་རྗེ་གིས་ཏེ་ད་མ་ང་རའི་ཁ་ཐུག་དྲི་བ་མ་ཞུ་ལས་གསུངས་གནང་སྟེ་ད་བའི་བེཀ་པོ་ལི་སི་ཟེརཝ་ད་ལུ་ད་འདི་བཟུམ་མའི་གི་ད་གནས་སྟངས་ག་དེ་རེ་ག་དེ་སྦེ་ར་ཏེ་ད་བྱུང་སྟེ་གི་སྦེ་ད་གཞུང་གིས་མཁོ་སྒྲུབ་འབད་དགོཔ་ཐོན་ཡི་ག་ཟེར། དེ་གི་ནང་ལས་ཐོན་སྐྱེད་འདི་ག་ཅི་བཟུམ་ཅིག་ནང་ལུ་འབད་དགོཔ་ཐོན་ཡི་ག་ཟེར་མི་ཅིག་ལགས། ལགས། ད་མ་གཞི་ད་ང་བཅས་ད་ད་རེས་ཀྱི་ཀོ་བིཌ་19གི་ནད་ཡམས་འདི་ཐོན་ཞིནམ་ལས་འདི་ཡོདཔ་ཅིག་མཐུན་རྐྱེན་མང་ཆེ་ཤོས་ཅིག་ར་ཏེ་གཞུང་གིས་དེ་སྦེ་ཉོ་སྒྲུབ་འབད་དགོཔ་བྱུང་ཡི་ཟེར་ཞུ་ནི་ལགས། ད་འདི་གི་ནང་དོན་ལས་ཡང་ང་བཅས་ཏེ་འབོར་ཆེ་ཏོག་ཏོ་སྦེ་གཞུང་གིས་ཉོ་སྒྲུབ་འབད་དགོ་མི་འདི་ཏེ་གཅིག་འདི་ས་ག་ཀོ་པི་དེ་ལས་ཏེ་འདི་འདྲཝ་སྦེ་ང་བཅས་ལ་ཕུག་མརཔ་ཨ་ནི་ཚུ་གི་མཐུན་རྐྱེན་འདི་ཚུ་ཨ་ཙི་ཏེ་འབོར་ཆེ་ཏོག་ཏོ་སྦེ་ར་གཞུང་གིས་ཏི་རུ་ས་ཡ་ས་ཡ་སྦེ་གཞུང་ལུ་གཞུང་གིས་འབག་སྟེ་གི་སྦེ་ར་ཏེ་མི་སེར་ལུ་ཉོ་སྒྲུབ་འབད་དགོཔ་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་ར་མཐུན་རྐྱེན་ཐོན་ཞིནམ་ལས་མར་ཚོང་སྒྱུར་འཐབ་མ་ཚུགས་པར་ཐབས་ར་ཆག་པའི་སྒང་ལས་ཏེ་དང་པ་ཏེ་གཞུང་དང་མི་སེར་གཉིས་ཆ་ར་ལུ་ཁེ་ཕན་མེད། དེ་ལས་བཞག་ས་གི་ས་གོ་མེད་པར་ད་དཔེ་ད་རེས་ང་བཅས་མར་བསམ་རྩེ་རྫོང་ཁག་ནང་ལས་ཏེ་ད་ས་ག་ཏེ་འབྲུག་བཟའ་སྤྱོད་ལས་འཛིན་གྱི་ས་ཆ་ས་ག་ཉོ་སྒྲུབ་འབད་བའི་སྐབས་དེ་ལུ་ཏེ་ཡོདཔ་ཅིག་ཁ་ལས་མར་ཚོང་སྒྱུར་འཐབ་མ་ཚུགས། མི་སེར་ལས་ཉོ་ཡི་ར་ད་མར་བཞག་ས་གི་ས་གོ་མེད་པར་ཏེ་ད་ལྟོ་བར་ན་ཡང་ཏེ་ང་བཅས་བསམ་རྩེ་རྫོང་ཁག་གི་ནང་ལས་ཏེ་རྡོ་ར་ཁ་དྲུང་ཁག་ཁ་ཐུག་ལས་འབད་བ་ཅིན་ཏེ་ང་བཅས་ད་ལྟོ་ཡང་ཏེ་ས་ག་ཉོ་སྒྲུབ་འབད་ནི་གི་ལཱ་འདི་ཚུ་མཇུག་བསྡུ་མ་ཚུགས་པར་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་དཀའ་ངལ་སེལ་དགོཔ་ལེ་ཤ་དེ་སྦེ་ད་ཨིང་སྐད་ནང་འབད་བ་ཅིན་ཏེ་དང་པ་ཨིན་ཕ་ར་སི་ཊག་ཅར་ཨི་ཀུའིབ་མེནཊསི་ཏེ་ཧིའུ་མེན་རི་སོར་སེས་ཟེར་ད་ཨ་ནི་བཟུམ་མའི་གི་ཐབས་ལམ་སྒྲིག་དགོཔ་ལེ་ཤ་ད་ང་བཅས་ར་གི་བཟོ་སྐྲུན་གྱི་ ཁང་ཁྱིམ་འབད་རུང་འདྲ་དེ་ལས་འཕྲུལ་རིག་གི་མཐུན་རྐྱེན་དེ་ལས་ང་བཅས་ར་མི་སྟོབས་ཀྱི་མཐུན་རྐྱེན་འདི་ཚུ་ག་ར་གྲ་སྒྲིག་རྐྱབ་སྦེ་སྦེ་ཚོང་སྒྱུར་གྱི་ཐབས་ལམ་འདི་ལེགས་ཤོམ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ད་དཔེར་ན་ཀེ་བ་ཨིན་རུང་འདྲ་ས་ག་ཨིན་རུང་འདྲ་འདི་ཚུ་ག་ར་ང་བཅས་ར་སྐམ་སྟེ་གི་སྦེ་ཕྱེ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ས་གོ་འདི་ཡང་ཉུང་སུ་ཅིག་ལས་བརྒལ་མི་ལེན་ནི་མས། ཏེ་ང་བཅས་ར་སྒམ་འདི་པུ་རེ་འདི་ལེགས་ཤོམ་སྦེ་རྐྱབ་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་བཞག་ས་གི་གནས་སྟངས་འདི་ཏེ་ད་འཁྱེགས་སྒྲོམ་དགོ་ས་འཁྱེགས་སྒྲོམ་ཏེ་དེ་མེན་རུང་ཕྱི་ཁར་ཏེ་དེ་སྦེ་ང་བཅས་ར་མཛོད་ཁང་སྤྱིར་བཏང་གི་མཛོད་ཁང་ནང་ལུ་དེ་སྦེ་བཞག་བཏུབ་པའི་གི་གནས་སྟངས་དང་འཁྲིལ་ཞིནམ་ལས་ཨ་ནི་སྦེ་བཞག་དཔ་འདྲཝ་ཅིག་འབད་བ་ཅིན་རོགས་ཀྱིས་མཁོ་མངགས་མ་འབད་ཚུན་ཚོད་དུས་ཡུན་རིངམོ་ཅིག་སྦེ་གསོག་འཇོག་འབད་ད་པ་ཅིན་མཁོ་མངགས་འབད་བའི་སྒང་ལས་འབྲུག་རྒྱལ་ཁབ་ནང་ལས་ཐོན་པའི་གི་མཐུན་རྐྱེན་འདི་སྤུས་ཚད་ལེགས་ཤོམ་ཡོད་ཟེར་མཁོ་མངགས་འབད་བའི་སྒང་ལས་དེ་ལས་ང་བཅས་ར་གོང་ཚད་འདི་ཡང་ཨ་ཙི་ཅིག་ཨ་ནཱ་ལས་ཟད་འགྲོ་བཏང་མི་འདི་ཚུ་ག་ར་རྩིས་རྐྱབ་སྟེ་གི་སྦེ་ཏེ་ནེམ་སྦེ་ཐོབ་ནི་གི་ཐབས་ལམ་ཅིག་འདུག་པ་ལགས། ད་ཨ་ནི་བཟུམ་འབདཝ་ད་ང་བཅས་ད་ད་རེས་འབྲུག་ག་ཅི་ལོ་སོ་ནམ་དང་ཏེ་སོ་ནམ་ཚོང་འབྲེལ་ལས་ཁུངས་ཀྱི་ཁ་ཐུག་ལས་ང་བཅས་ར་ཚོང་འབྲེལ་གྱི་ཏེ་འཆར་གཞི་ཅིག་བརྩམས་དོ་ཟེར་ཞུ་ནི་ལགས། ད་མར་ཀེ་ཊིང་R&R marketing strategy ཟེར། ད་བཟའ་འཐུང་ཟེརཝ་ད་ཡང་ང་བཅས་སོ་ནམ་གྱི་རྐྱངམ་ཅིག་མེན་པར་ནགས་ཚལ་ནང་ལས་བཟའ་འཐུང་གི་མཐུན་རྐྱེན་ག་དེ་ཅིག་ཐོན་དོ་ལགས། དེ་བཟུམ་སྦེ་སྒོ་ནོར་གྱི་མཐུན་རྐྱེན་ཐོན་དོ་ལགས། ཏེ་ཨ་ནི་བཟུམ་འདི་ཚུ་ག་ར་ཏེ་གཅིག་ཁར་སྦེ་ཏེ་ང་བཅས་ར་རང་བཞིན་མཐུན་རྐྱེན་བླ་སྦྱོང་གི་ཏེ་བཟའ་འཐུང་གི་མཐུན་རྐྱེན་འདི་ཚུ་ག་ར་ཏེ་ད་དང་པ་ཐོན་ས་ལས་ཏེ་མི་སེར་འདི་ཚུ་གིས་ལཱ་འབད་ནི་སྤྲོ་བ་སྐྱེ་བཅུག་ནི་གི་ཐབས་ལམ། གཉིས་པ་ཟེརཝ་ད་ལུ་ཏེ་ང་བཅས་ར་སྤུས་ཚད་ལེགས་བཅོས་འབད་ཞིནམ་ལས་བདག་འཛིན་འཐབ་ནི་གི་ཐབས་ལམ། དེ་ལས་འབད་ཞིནམ་ལས་ཚོང་སྒྱུར་འཐབ་པའི་སྐབས་དུ་ལས་ཏེ་ང་བཅས་ར་ས་གོ་ག་ཏེ་ལུ་ང་བཅས་ར་གི་ཅ་ནམ་འདི་མཁོ་མངགས་འབད་ས་གི་ས་གོ་ངོ་མ་འདི་ག་ཏེ་ཨིན་མས་གོ། ཨ་ནཱ་ལུ་གོང་ཚད་ག་དེ་ཅིག་ཐོབ་མས་གོ། ཨ་ནི་དང་འཁྲིལ་ཞིནམ་ལས་ཏེ་ད་ཅི་ཞུ་དོ་བཟུམ་སྦེ་མཁོ་མངགས་ཀྱི་འདོད་པ་དང་འཁྲིལ་འཁྲིལཝ་གི་ཏེ་མཐུན་རྐྱེན་སྟོན་ནི་འདི་ཏེ་འདི་ཚོང་སྒྱུར་འཐབ་ས་གི་ས་གོ་འདི་ནང་ལུ་མཐུན་རྐྱེན་ག་དེ་མངམ་མཁོ་མངགས་འབདཝ་མས་གོ། ཨ་ནི་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་ཏེ་ད་ནཱ་མཐུན་རྐྱེན་སྟོན་ནི་གི་ཨིན་རུང་འདྲ། དེ་ལས་འདི་བཟུམ་སྦེ་ཚོང་སྒྱུར་འཐབ་ནི་གི་ཨིན་རུང་འདྲ། འདི་ཚུ་ག་ར་རོགས་ཕར་མཁོ་མངགས་འབད་ས་གི་ཏེ་འདོད་པ་འདི་དང་འཁྲིལ་ཏེ་གི་སྦེ་ང་བཅས་ར་ནཱ་ལས་མཐུན་རྐྱེན་འདི་སྟོན་པ་ཅིན་ཏེ་ཨ་ནི་འདི་ཏེ་ཕན་རླབས་སྦོམ་སྦེ་ར་ཆེ་ནི་བཟུམ་སྦེ་དེ་སྦེ་མཇལ་ཏེ་གི་སྦེ་ཏེ་ང་བཅས་ད་རེས་ལྷན་ཁག་གི་ཁ་ཐུག་ལས་ཏེ་ད་ང་བཅས་འཆར་གཞི་ཨ་ནི་ཚུ་བརྩམས་སྦེ་སྦེ་ཏེ་ཨ་ནི་ལཱ་འབད་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་མི་རྗེ་གིས་མི་མང་ལུ་ཞུ་དོ་བཟུམ་སྦེ་ར་དུས་ཚོད་ཧ་ཡང་མ་ཕྱིས་ཡང་མ་ཕྱིས་ཟེར་ལགས། ཏེ་ད་རེས་ད་རྐྱེན་ག་ཏེ་ལས་ཨིན་ན་ལམ་ག་ཏེ་ལས་འཛོལ་སོ་ག་ཟེར་ཏེ་ད་ལས་ཕར་ཏེ་ཡུན་བརྟན་དུ་མི་སེར་ལུ་ཕན་ཐོགས་དགོཔ་འབད་བ་ཅིན་ག་ཅི་འབད་དགོཔ་ཨིན་ན་ཟེར་བའི་གི་ཏེ་འཆར་གཞི་སྲིད་བྱུས་ལམ་སྟོན་འདི་ཚུ་ཏེ་མ་བཏུབ་བཏུབ་ད་ར་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ཏེ་ཕྱག་ལཱ་གནངམ་དང་གནང་བཞིན་དུ་ར་ཡོད་ཟེར་བའི་གི་དེ་སྦེ་ཏེ་མ་བཏུབ་བཏུབ་སྦེ་ར་མི་མང་ལུ་ཞུ་གནང་སྟེ་མི་སེར་ཚུ་གིས་ཏེ་དེ་ལུ་ཏེ་ས་ལངས་ཏེ་གི་སྦེ་ར་སྒུག་སྟེ་གི་སྦེ་ཏེ་ཞབས་ཏོག་འདི་ཕྲན་བཅོས་ར་ཐོབ་ཚུགས་ནི་བའི་གི་རེ་བ་འདི་ང་བཅས་ཁ་ཐུག་ལས་བསྐྱེད་དོ། ད་མི་རྗེ་ལུ་ཅིག་ད་ལྟོ་གོ་སྐབས་ཐོབ་འབདཝ་ད་ར་ད་སྒོ་ནོར་ཟེརཝ་ད་ལུ་ཅིག་ད་རུང་མི་སེར་གྱི་བསམ་འཆར་ཨིན་མས། མི་སེར་གྱི་དཀའ་སྡུག་ཨིན་མས་མ་ཞུ་བ་ཅིན་བསམ་པ་ཡང་མི་རྫོགས་ནི་མས་ལགས། ད་ད་རེས་མང་ཆེ་བ་ཅིག་སྒོ་ནོར་ཟེར་འབདཝ་ད་ལུ་ཏེ་ད་རེས་ཀྱི་གནས་སྟངས་མི་རྗེ་གིས་ག་དེམ་ཅིག་མཁྱེན། ཏེ་བཀྲ་ཤིས་སྒང་རྫོང་ཁག་མེ་རག་ཟག་སྟེང་གཉིས་འདི་ད་ལྟོ་ཡང་ཏེ་ཉེན་ཁ་ཆེ་བའི་གི་ས་གནས་ཅིག་ཨ་ནི་སྦེ་འབད་འབདཝ་ད་ལུ་ད་ཁོང་གི་ཁ་ཐུག་ལས་ག་ཅི་བཤདཔ་སྨོ་ཟེར་བ་ཅིན་ཁོང་གི་སྒོ་ནོར་གྱི་ཐོན་སྐྱེད་འདི་ཚུ་འདི་ད་བཙོང་ནི་གི་བཙོང་ས་གི་ས་ཁོངས་ཡང་མིན་འདུག་ཟེར། ད་བཙོང་གེ་ཟེར་མནོ་སྟེ་གི་སྦེ་རང་ད་ཟུར་བཞག་ནང་ལུ་ཏེ་རོགས་ད་གསོ་བའི་གི་སྒྲིག་གཞི་དང་འཁྲིལ་ཏེ་ཞག་བདུན་སྡོད་དེ་གི་སྦེ་འབག་འོང་གེ་ཟེར་བ་ཅིན་འདི་དང་བསྟུན་པའི་གི་སྣུམ་འཁོར་གྱི་རྒྱབ་སྐྱོར་ཅིག་ཡང་མིན་འདུག་ཟེར་བའི་སྒང་ལས་བའི་བེཀ་པོ་ལི་སི་འདི་ནང་ཡང་དགོ་པས་ཟེར་བའི་གི་ད་ཉོ་ད་རྫོང་ཁག་ནང་ལས་ཕར་ཞུ་ཡི་ཟེར་བའི་གི་ཏེ་ཁོང་གི་ཁ་ཐུག་ལས་དེ་སྦེ་ཞུ་སྟེ་རྒྱབ་སྐྱོར་མ་ཐོབ་ཟེར། ད་དེ་འབདཝ་ད་ལུ་ང་བཅས་ཀྱི་རྒེད་འོག་མང་ཤོས་ཅིག་ནང་འགྱོཝ་ད་ཡང་དེ་སྦེ་ར་ཨིན་མས་ལགས། ཡར་ལས་ཏེ་གཞུང་དང་ཏེ་ལྷན་རྒྱས་དང་འགོ་དཔོན་ཚུ་འོང་སྟེ་གི་ཞལ་ལས་ཏེ་མ་བཏུབ་བཏུབ་གསུངམ་མས་ཟེར། ས་གནས་ཁག་ནང་འབདཝ་ད་ལུ་ད་ཞབས་ཏོག་འདི་འདི་དང་འདི་ཚུ་མི་ཐོབ་པས་ཟེར་ཨ་ནི་ཅིག་ལགས། ལགས། བཀའ་དྲིན་ཆེ་ལགས། ད་འདི་ང་བཅས་ར་ཅིག་ཨ་ནི་འདི་ཨ་ནི་བཟུམ་མའི་གི་དཀའ་ངལ་ཐོན་མི་འདི་ཏེ་མ་པ་ད་ཟུར་ཙམ་ཅིག་ང་ད་ཅི་ཞུ་ཡི་ལགས། ད་ཅི་ང་བཅས་ར་ཨ་ནི་མི་སྡེ་ནང་ལུ་ཏེ་ད་ཕྲང་ཕྲང་ནཱ་གཞུང་ལྟེ་བ་དང་འབྲེལ་བ་འཐབ་ནི་མེན་པར་འབད་ཞིནམ་ལས་ཏེ་ང་བཅས་ར་ས་གོ་ནང་ལུ་རང་གི་ས་གནས་ཀྱི་གཞུང་ཡོད་པ་ལགས། ད་ཨ་ནི་བཟུམ་འབདཝ་ད་ལུ་ས་གནས་གཞུང་གི་ཏེ་དབུ་ཁྲིདཔ་འདི་ཚུ་གིས་ད་ས་གནས་གཞུང་གི་དབུ་ཁྲིདཔ་ཟེརཝ་ད་ལུ་ཏེ་རྒེད་འོག་ནང་འབད་བ་ཅིན་ཏེ་ང་བཅས་ར་བཙག་འཐུ་ལས་གྲུབ་པའི་གི་རྒཔོ་དམངས་མི་ཚོགས་པ་ཡོད་ལགས། དེ་བཟུམ་སྦེ་ཏེ་ད་རྫོང་ཁག་ནང་འབད་བ་ཅིན་ཏེ་ང་བཅས་ར་དྲག་ཤོས་ཚོང་བདག་ཚུ་ལས་དབུ་གཙོས་པའི་གི་ཏེ་གཞུང་གི་འགོ་དཔོན་ཁག་ཐེམ་ཐེ་ཁ་ལས་ཕར་ཡོད་པ་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་ཨ་ནི་གནས་སྟངས་འདི་ངོ་མ་འདི་ར་འདི་བཟུམ་མའི་གི་དཀའ་ངལ་སེལ་དགོ་པ་ཅིན་ཏེ་དང་པ་ར་ང་བཅས་ར་གི་སྤྱི་འོག་ག་ཏེ་ལུ་དཀའ་ངལ་ཐོན་དོ་ཡོདཔ་ཨིན་ན་ཨ་ནི་སྤྱི་འོག་འདི་ནང་གསུང་གྲོས་མི་སེར་གྲོས་བསྟུན་གནང་ཞིནམ་ལས་ཏེ་ང་བཅས་ར་རྒེད་འོག་ཚོགས་ཆུང་ནང་བཙུགས་ཞིནམ་ལས་རྒེད་འོག་ཚོགས་ཆུང་ནང་གསུང་གྲོས་གནང་། དེ་ནང་འཆར་གཞི་བརྩམས། དེ་དང་འབྲེལ་བའི་གི་ད་རྒེད་འོག་ཚོགས་ཆུང་གིས་ཕྱག་ལཱ་མཛད་མ་ཚུགས་པའི་གི་གནས་ཚད་ཨིནམ་འདྲཝ་ཅིག་འབད་བ་ཅིན་འདི་རྫོང་ཁག་ནང་ཞུ། ཏེ་རྫོང་ཁག་ནང་ལས་མཛད་མ་ཚུགས་པའི་གི་གནས་སྟངས་ཨིན་པ་ཅིན་ཏེ་ནཱ་ལྷན་ཁག་ལྟེ་བ་ལུ་ནེམ་སྦེ་འབད་འབད་ཞིནམ་ལས་འཆར་གཞི་འདི་ཨ་ནི་སྦེ་སྒྲིག་སྟེ་གི་སྦེ་ཐབས་ལམ་སྒྲིག་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལཱ་འབད་བའི་སྐབས་དེ་ལུ་ག་ར་ཀྲིག་ཀྲིག་ཀྲིག་འགྱོ་འོང་ཟེར་ཞུ་ནི་ལགས། ཏེ་འདི་མེན་མི་གི་ཏེ་ད་རང་མི་རེ་རེ་གིས་ཏེ་ད་ལཱ་རེ་རེ་འབད་དེ་གི་སྦེ་ཏེ་ད་ས་གནས་གཞུང་དང་མ་འཁྲིལ། ཏེ་དེ་ལས་གཞུང་ནཱ་གཞུང་ལྟེ་བ་ལས་ཏེ་ད་ བདག་སྐྱོང་འབད་མི་འདི་ལུ་ཡང་ཏེ་ཉེན་ཁུངས་མ་བཏབ། ཨ་ནི་བཟུམ་སྦེ་འབདཝ་ད་ར་ཏེ་ཨ་ཙི་རེ་དཀའ་ངལ་ཐོནམ་མས་ཟེར་ཞུ་ནི་ལགས། ད་དཔེ་ད་ལྟོ་ནཱ་གི་ཏེ་ང་བཅས་ར་ད་ག་ཅི་ལོ་ལ་མཐོ་ས་གི་སྒོ་ནོར་གྱི་མཐུན་རྐྱེན་འདི་ཚུ་ད་འདི་ཚུ་ཡང་ཏེ་ད་ནཱ་ནུབ་ཕྱོགས་ཁ་ཐུག་གི་འདི་ཚུ་འདི་མ་གཞི་ང་བཅས་སྒོ་ནོར་ལས་ཁུངས་ནང་ལུ་ཏེ་ང་བཅས་ར་ཁ་མཐོ་ས་གི་སྒོ་ནོར་གྱི་ད་ཁ་མཐོ་ས་གི་མི་སྡེ་འདི་ཚུ་གི་འཚོ་སྐྱོང་འཐབ་ནི་གི་དོན་ལུ་གི་ལས་འགུལ་སོ་སོ་སྦེ་ར་དམིགས་བསལ་གྱི་ལས་རིམ་སྦེ་ར་Highland Development Program ཟེར་ར་ཡོད་ཡོད་ཟེར་ཞུ་ནི་ལགས། ད་ཨ་ནི་གི་ཐོག་ལས་སྦེ་ག་ར་རྒྱབ་སྐྱོར་ཕུལ་དང་ཕུལ་བཞིན་པ་ཡོད། ཏེ་ད་མེ་རག་བསགས་སྟེང་གི་འདི་གི་ཐད་ཁར་ད་ཨ་ཙི་ཅིག་ཐག་རིང་ནི་འདི་གིས་ཏེ་ཁོང་ཕར་ལས་ནཱ་ང་བཅས་ར་ཐིམ་ཕུག་བཟུམ་ཅིག་འོང་པ་ཅིན་འདི་ཚུ་ནེམ་འབད་མ་ཚུགས་མི་འདི་ཚུ་ཡང་ད་རེས་རོགས་ཏེ་ད་ཕར་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་ང་བཅས་ར་ཕར་སྒོ་ནོར་རྫོང་ཁག་གི་སྒོ་ནོར་འགོ་དཔོན་རྒེད་འོག་གི་སྒོ་ནོར་རྒྱ་སྐྱེད་འགོ་དཔོན་འདི་ཚུ་གིས་མ་ཚད་ཏེ་ནཱ་ལས་ཏེ་ད་ཞབས་ཏོག་བློན་པོ་ཁོ་ར་གིས་ཏེ་ཁོ་ར་གི་ས་གོ་ནང་གི་དམིགས་བསལ་གྱི་ཏེ་འདི་བཟུམ་མའི་གི་དཀའ་ངལ་ཡོད་ཟེར་ཏེ་གིས་སྦེ་ཁོ་ར་ར་རོགས་ཕར་དང་ཞག་ས་གོ་ནང་ཚུན་ཚོད་བྱོན་ཏེ་གིས་སྦེ་ཏེ་འདི་ཚུ་གི་དཀའ་ངལ་འདི་ཚུ་ཏེ་ཐབས་ལམ་འཚོལ་ཏེ་གིས་སྦེ་ཏེ་དེ་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ག་ཅི་ར་རོགས་ཁག་ཆེ་ཤོས་འདི་ང་བཅས་ར་གྲོས་བསྟུན་དགོ་ཟེར་ཞུ་ནི་ལགས། བསྟུན་གྲོས་ཏེ་ཀོ་ཨོར་ཌི་ནེ་ཤཱན་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་རང་རང་ས་མི་རེ་རེ་བཞིན་དུ་གིས་ཏེ་ལཱ་རེ་རེ་སྦེ་བདའ་ཆི་བ་ཅིན་འདི་གིས་ཏེ་གྲུབ་འབྲས་ཐོན་མི་ཚུགས། ཏེ་གྲོས་བསྟུན་གྱི་ཐོག་ལས་སྦེ་ཕྱག་ལཱ་གནང་པ་ཅིན་དཀའ་ངལ་སེལ་མ་ཚུགས་པའི་གི་དཔེ་འདི་མ་པ་ལས་མི་སྲིད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ག་ཨིན་ཏེ་ག་ར་འབད་རུང་ལགས་ད་ལྟོ་དཔེ་སྦེ་ཏེ་དེ་སྦེ་ཞུ་དོ་མས། ཏེ་ག་ཨིན་ཏེ་ག་ར་འབད་རུང་མི་ང་ཨིན་རྒྱ་ཆུང་ཟེར་སྦེ་ཏེ་ཞུ་མ་ད་པར་འབད་ཞིན་ན་ཏེ་ད་ལྟོ་མི་རྗེ་གིས་མི་མང་ལུ་ཞུ་དོ་བཟུམ་སྦེ་ར་གསུང་དོ་བཟུམ་སྦེ་ར་ཏེ་རང་གི་ཏེ་ས་གནས་ཀྱི་འགོ་ཁྲིདཔ་འདི་བརྒྱུད་དེ་གིས་སྦེ་བསྟུན་གྲོས་འབད་དེ་གིས་སྦེ་ཏེ་རྒྱབ་སྐྱོར་འཚོལ་འབད་བ་ཅིན་ཏེ་ནམ་ར་འབད་རུང་ཕུལ་ཆོག་ཆོག་ཨིན་ཟེར་དེ་སྦེ་ཏེ་ཞུ་གནང་སྟེ་བཀའ་དྲིན་ཆེ། ད་མི་རྗེ་ད་ཅི་ད་ཧ་ལམ་ཚོང་ལམ་གྱི་གནས་སྟངས་སྐོར་ལས་འདི་ཏེ་མ་བཏུབ་བཏུབ་སྦེ་ར་ནཱ་བུ་གིས་ད་ལས་ཕར་གྱི་འཆར་གཞི་ལས་འགོ་བཟུང་སྟེ་ཞུ་ཏེ་གསུངས་གནང་ཡི་ལགས། ད་ཅི་ལགས། ད་མི་རྗེ་ལུ་སྙན་ཞུ་ག་དེ་སྦེ་ལྷོད་དོ་ག་མ་ཤེས་ལགས། ང་བཅས་ཀྱི་ས་གནས་ག་ཏེ་འགྱོ་སྟེ་ར་འབད་རུང་རྒེད་འོག་ག་ཏེ་འགྱོ་སྟེ་གི་ར་འབད་རུང་ད་སྒོ་ནོར་ཟེརཝ་ད་ལུ་ཅིག་བཟའ་འཐུང་ཉལ་གསུམ་ཟེརཝ་ད་ལུ་ཅིག་སྒོ་ནོར་ལས་བརྟེན་ཏེ་གིས་སྦེ་ཡང་ཏེ་འཚོ་སྐྱོང་ཡང་འཐབ་ཚུགས་པས། འོང་འབབ་ཡང་བཟོ་ཚུགས་པས། དེ་འབདཝ་ད་ལུ་རྒེད་འོག་ག་ཏེ་གི་འབད་རུང་འཆར་གཞི་གི་ལས་སྣ་བརྩམས་འབདཝ་ད་ལུ་ད་ཐོན་ཤུགས་ཆེ་བའི་གི་བེ་ལ་རེ་རེ་གཉིས་སྦྱར་སྲིད་རེ་རེ་གཉིས་གཉིས་མ་གཏོགས་དེ་ལས་བྱ་གསོ་སྐྱོང་ཁང་བཙུགས་གེ་ཟེར་མི་རེ་རེ་གཉིས་གཉིས་མ་གཏོགས་གཞན་མི་སྒོ་ནོར་དང་འབྲེལ་བའི་གི་ལས་སྣ་ཉ་གསོ་སྐྱོང་ཕགཔ་གསོ་སྐྱོང་འདི་ཚུ་འབད་ནི་འདི་རྣམ་རྟོག་བཟུམ་སྦེ་གི་ད་ང་བཅས་ར་གི་ད་གཞན་མི་ནང་ད་ལྷོ་ཕྱོགས་རྫོང་ཁག་ཚུ་ནང་ང་ནམ་བཞིན་སྦེ་ཤར་ཕྱོགས་རྫོང་ཁག་ནང་ལུ་ཏེ་མང་ཆེ་བ་ཅིག་ནང་ལུ་རྣམ་རྟོག་ཨིན་མས་ལགས། ད་ཨ་ནི་ཚུ་འདི་ད་ལས་ཕར་གྱི་ད་ག་དེ་ཅིག་འབདཝ་དྲག་ག་ཟེར་མི་འདི་ལགས། ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་མི་གི་འདོད་པ་གི་དབང་དུ་བཏང་སྟེ་གིས་སྦེ་ཏེ་བཟའ་འཐུང་གི་མཐུན་རྐྱེན་ལུ་བལྟ་བ་ཅིན་ཏེ་ད་ཟས་ཞིམ་ཤོས་འདི་ར་ཏེ་ཟ་ནི་ག་ལགས། ཏེ་ཟས་ཞིམ་ཤོས་འདི་ཏེ་ང་བཅས་ར་སྤྱིར་བཏང་གི་ཏེ་ད་ཤ་དང་ཏེ་ཧུམ་འདི་ཚུ་ཨིན་མས་པ་ལགས། ཏེ་ད་ཨ་ནི་བཟུམ་གྱི་མཐུན་རྐྱེན་བཏོན་པའི་སྐབས་ད་ལུ་ཏེ་ད་ཧུམ་འདི་ཏེ་གཟུགས་ལུས་སྦྱོང་མེདཔ་འདྲཝ་ཅིག་འབད་བ་ཅིན་ཧུམ་འདི་གིས་ཏེ་ད་ནད་གཞི་འདྲ་མི་འདྲ་སྐྱེ་ནི་གི་ཉེན་ཁ་འདུག་ལགས། ད་ཤ་གི་ཐད་ཁར་ལྷོདཔ་ད་ཏེ་ད་དང་པ་ཤ་འདི་ཡང་དྲག་དྲག་རོགས་ཡང་ཏེ་ད་དཔེ་འབད་རུང་དཔེ་སླབ་དོ་བཟུམ་སྦེ་ཨའི་གི་ཨོམ་ཨིན་ག་ཅི་ལོ་དྲག་དྲག་ཨའི་གི་ཨོམ་ཨིན་རུང་འདུག་ཟེར་སླབ་དོ་བཟུམ་སྦེ་ཤ་འདི་ཡང་དྲག་དྲག་འབད་བ་ཅིན་འདི་གིས་གནོད་པ་ཡོད་ལགས། དེ་འབདཝ་ད་ཏེ་ཨ་ཙི་རེ་བཟའ་བ་ཅིན་ཏེ་གཟུགས་ཁམས་ལུ་རོགས་བཟའ་འཐུང་གི་ཚན་རིག་དང་འཁྲིལཝ་ད་གཟུགས་ཁམས་ལུ་ཕན་པ་ཡོད་ཟེར་སླབ་མས་ལགས། ད་དེ་འབདཝ་ད་ལུ་ཏེ་ད་ང་བཅས་ར་ནང་པ་ཆོས་ལྡན་གྱི་རྒྱལ་ཁབ་ནང་ཅིག་འབད་ནི་འབད་ནི་འདི་གིས་ཏེ་ད་ང་བཅས་ར་ད་ཆོས་ཕྱོགས་ཀྱི་ཁ་ཐུག་ལས་ཨིན་རུང་འདྲ་ང་བཅས་ར་གི་ལམ་ལུགས་སྲོལ་ལས་དེ་ལས་ཨིན་རུང་འདྲ་སྲོག་གཅོད་འབད་ནི་འདི་ལུ་ཏེ་ག་ར་ཏེ་འཚེར་སྣང་དང་གནམ་མེད་ས་མེད་འདི་ལུ་ཏེ་དོགས་པ་ཨ་ནི་བཟུམ་སྦེ་ཆགསཔ་མས་པ་ལགས། ད་ཨ་ནི་བཟུམ་འདི་ཨ་ཙི་ཅིག་ད་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཀྱི་ལཱ་འབད་ནི་འདི་དང་ཏེ་ད་ཨ་ནི་འདི་ལེགས་ཤོམ་སྦེ་དབྱེ་བ་དཔྱད་དགོཔ་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ད་ལས་སྡིག་པ་འདི་ཚུ་ལུ་ཏེ་འཚེརཝ་ཨིན་ཟེརཝ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་མ་བཞེས་པར་སྦེ་ཏེ་ཤ་དང་འདི་ཚུ་མ་བཞེས་པར་སྦེ་བཞུགས་ཚུགས་པ་ཅིན་ཏེ་འདི་རབ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་དོ་རུང་གཟུགས་ཁམས་འཕྲོད་བསྟེན་གྱི་དོན་ལུ་ཏེ་འདི་གི་རྒྱབ་སྐྱོར་ཏེ་ད་ཨལ་ཊར་ནེ་ཊིབ་མེདཔ་མེན་པས་ལགས། ད་ང་བཅས་ར་ཤ་གི་ཚང་མ་ཤ་འདི་གཟུགས་ཁ་ལུ་ངོ་མ་འདི་ར་ཁྲག་བཏང་ནི་གི་དོན་ལུ་ཨིན་པས་ལགས། ད་ཨ་ནི་བཟུམ་འབདཝ་ད་ལུ་ད་ཁྲག་གི་ནང་ལུ་ང་བཅས་ར་ལྕགས་ཀྱི་རྫས་སྦྱོར་འདི་དགོ་ནི་གི་དོན་ལུ་ཨིན་པས་ལགས། ད་ཨ་ནི་བཟུམ་འདི་ཚུ་ཡང་ང་བཅས་ར་སེམས་ཅུམ་གྱི་རིགས་དང་འདི་ཚུ་བཟའ་བ་ཅིན་ཏེ་འདི་ཕན་ཐོགས་ཟེར་རུང་ཏེ་བཟའ་འཐུང་གི་ཚན་རིག་གི་ཐོག་ལས་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ཏེ་ད་ཡང་ཅིན་ང་བཅས་ར་མ་པ་ལས་མ་བཟའ་བར་ཏེ་ད་འཛེམ་དགོ་པས། ཏེ་ཡང་ཅིན་ཏེ་རང་གིས་སྦེ་འབད་མ་ཧུམ་འདི་ར་འབད་རུང་རོགས་འབད་མི་འདི་ཚུ་ལུ་ཏེ་ད་ག་ཅི་ལོ་བཀག་ཆ་མ་མཛདཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་རང་ཏེ་རང་གིས་ལཱ་འབད་མི་དགོ་པས། རོགས་ཀྱིས་འབད་འབདཝ་ད་ལུ་རང་བཟའ་ནི་ཐོབ་ནི་ཨིན་པས་ལགས། ད་ཨ་ནི་བཟུམ་མའི་གི་ཨ་ཙི་རེ་ཏེ་ད་མནོ་བསམ་ལེགས་ཤོམ་སྦེ་བཏང་དགོཔ་འདི་ཡང་གལ་ཆེ་ཏོག་ཏོ་སྦེ་དེ་སྦེ་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ནཱ་གིས་གསུང་དོ་བཟུམ་སྦེ་ར་ད་ང་བཅས་ར་ཉ་འདི་གཟུགས་ཁམས་ལུ་ཕན་པས། དེ་འབདཝ་ད་ལུ་ཏེ་ད་ཉ་གསོ་ནི་འདི་ཏེ་སྡིག་པ་འོང་ནི་མས་ཟེར་འཛེམ་མས་ལགས། བྱ་ཤ་འདི་གཟུགས་ཁམས་ལུ་ཕན་པས། དེ་འབདཝ་ད་ལུ་བྱ་གསོ་ནི་འདི་ཏེ་སྡིག་པ་ལུ་འཛེམ་མས་ལགས། ཏེ་དེ་འབདཝ་ད་ལུ་ཨ་ནི་འདི་ཚུ་ ད་སྡིག་པ་ལུ་འཛེམ་ནི་ཨིན་པ་ཅིན་མ་པ་ལས་མ་བཟའ་བར་སྡོད་ནི་ཅིག་དང་ཏེ་ད་དེ་མེན་པ་ཅིན་རོགས་ལཱ་འབད་མི་འདི་ཚུ་ལུ་བཀག་ཆ་མེདཔ་ཅིག་སྦེ་ཏེ་དེ་འབད་བ་ཅིན་ཏེ་ང་བཅས་ར་དཔལ་འབྱོར་གྱི་གནས་སྟངས་ཅིག་ཨ་ཙི་ལེགས་ཤོམ་འགྱོ་ནི་བཟུམ་སྦེ་དེ་སྦེ་ཚོརཝ་མས། ཏེ་རོགས་རྩ་ཁྲིམས་ཆེན་པོའི་གི་དགོངས་དོན་དང་འཁྲིལ་ཏེ་འབད་རུང་ར་མི་རང་རང་སོ་གི་འཚོ་སྐྱོང་འཐབ་ནི་གི་རང་དབང་གི་ཨ་ནི་ག་ཅི་ལོ་རང་དབང་འདུག་པ་ལགས། ད་ཨ་ནི་དང་འཁྲིལ་ཏེ་གི་སྦེ་རོགས་མ་པ་ལས་འདི་གུ་བརྟེན་ཏེ་གི་སྦེ་ཏེ་འཚོ་བ་གནས་སྟངས་འདི་ལུ་བརྟེན་ཏེ་གི་སྦེ་འབད་དགོ་པའི་གི་གནས་སྟངས་ལྷོད་སོང་པ་ཅིན་ཏེ་རང་གིས་ཕར་རོགས་མ་འབད་ཟེར་བཀག་རྐྱབ་ནི་མེན་པར་འབད་ཞིན་ན་རང་མ་བཟའ་བར་སྡོད་ད་པ་ཅིན་དེ་སྒང་ལས་ཉོ་མི་མེད་པའི་སྒང་ལས་རང་བཞིན་གྱིས་ཕར་གྱི་འདི་ལཱ་མི་འབད་བ་ལགས། ད་ཨ་ནི་ཅིག་ཏེ་ད་རང་བཟའ་དགོ་ཟེར་སླབ་རོགས་ལུ་མ་འབད་ཟེར་སླབ་ནི་འདི་ཨ་ནི་གཉིས་ཨ་ཙི་ཅིག་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་ཐུགས་བཞེད་གནང་དགོ་པས་དེ་སྦེ་མཇལ་དོ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་མི་རྗེ་ཁ་ཐུག་ལས་མ་བཏུབ་བཏུབ་ར་ཏེ་ཞུ་ནི་ཡོད། ཏེ་མ་པ་ཨིན་མས་ལགས། རྒེད་འོག་ནང་ལས་ཕར་མི་རེ་རེ་གཉིས་ཀྱིས་ཏེ་ཧེ་མ་འབད་ས་ལས་ཡོད་དེ་ར་འབད་རུང་ཏེ་སྡེ་མི་འདི་ནང་གི་ཁ་བཏང་སྟེ་འདི་ནང་ལུ་དུམ་གྲ་ཅིག་རྒྱབ་སྐྱོར་མ་ཐོབ་པའི་ཐོག་ལུ་དེ་བཟུམ་གྱི་ཏེ་གནས་སྟངས་ཡང་ཤར་ཏེ་གི་འབད་དོ། མི་རྗེ་ད་མཇུག་ར་ང་རའི་ཁ་ཐུག་ལས་དྲི་བ་ཟེར་རུང་ཅིག་ད་ལྟོ་ཞུ་དོ་བཟུམ་སྦེ་ར་ཨིན་ལགས། རྒྱགས་ཤ་བཟའ་དོ་ག་ཟེར་བ་ཅིན་བཟའ་ནི་མེད་ཟེར་བཞེས་ནི་མེད་ཟེར། ད་སྒོང་རྡོག་ཟེར་བ་ལས་སྤྱིར་བཏང་ཧ་ལམ་བརྒྱ་ཆ་ལས་བརྒྱ་ཆ་90 སྒོང་རྡོག་ནི་ཤེས་མས། ད་ད་རེས་ག་ར་མཇལ་གེ་ཤོར་དོ་ལགས། སྒོང་རྡོག་གྱངས་ཁ་30་ཊེ་གཅིག་ལུ་ལགས་ད་470 450ཨིན་མས་ལགས། ད་ཨ་ནི་འདི་ད་ག་ཅི་ལས་བརྟེན་ཏེ་ཨིན་ན་ལགས། ད་ ལགས། ད་ང་བཅས་ར་བྱ་སྒོང་རྡོག་འབུད་དགོ་པ་ཅིན་ཏེ་ད་བྱི་ཅུང་འདི་བྱ་གི་བྱི་ཅུང་འདི་མ་ཆད་པར་ད་བྱ་སྒོང་རྡོག་འབུད་མི་འདི་ཚུ་ཏེ་ལོ་ཚད་ཅིག་ཡོད་པ་ལགས། ད་ཨ་ནི་ལོ་གསུམ་ནང་སྦེ་བཞེས་པའི་སྒང་ལས་དེ་ལས་སྒོང་རྡོག་མི་འབུད་ལགས། ད་ཨ་ནི་འབད་ནི་འདི་གིས་ཏེ་མར་ལས་བྱི་ཅུང་ཤར་ར་ཤར་དགོ་པས་ལགས། ད་ང་བཅས་ར་ནཱ་ད་ལྟོ་ད་ཨ་ནི་བྱི་ཅུང་བཏོན་ནི་གི་ཏེ་ད་འདི་གི་ལས་འགུལ་ལཱ་འབད་མི་སྒེར་སྡེ་གི་ལས་འགུལ་འདི་ཉུང་སུ་ཅིག་སྦེ་ཏེ་ད་ལྟོ་བྱི་ཅུང་འདི་མང་ཤོས་མར་ལས་ཏེ་ཁྱིམ་ཚང་རྒྱལ་ཁབ་ཚུ་ལས་ནང་འདྲེན་འབད་དགོ་པའི་གི་གནས་སྟངས་ཅིག་སྦེ་ད་ད་རེས་ཀོ་བིཌ་19གི་ནད་ཡམས་ཀྱིས་སྦེ་མར་ལས་བྱི་ཅུང་འདི་ཚུ་ཏེ་ད་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ནང་འདྲེན་འབད་མ་ཚུགས་པའི་སྒང་ལས་ད་ཨ་ནི་ད་སྒོང་རྡོག་འབུད་མི་ཉུང་སུ་ཅིག་འགྱོ་བའི་གི་རྟགས་མཚན་ཨིན་ཟེར་ཞུ་ནི་ལགས། ད་ཨ་ནི་འབད་བའི་སྒང་ལས་སྒོང་རྡོག་འབུད་མི་ཉུང་སུ་འགྱོ་བའི་སྒང་ལས་སྒོང་རྡོག་འདི་ཉུང་སུ་འགྱོ་ད་ཏེ་རང་བཞིན་གྱིས་ར་གོང་ཚད་འདི་ཡར་འཛེགས་མི་འདི་འདི་ཨིན་ཟེར་ཞུ་ནི་ལགས། ད་ང་བཅས་ཀོ་བིཌ་19གི་ཨ་ནི་ནད་ཡམས་འདི་ཡང་ཨ་ཙི་ཅིག་ཏེ་ད་ཚབས་ཉུང་སུ་ཅིག་འགྱོ་སྟེ་གི་སྦེ་ཏེ་མར་ལས་ནང་འདྲེན་འདི་ཚུ་ཡང་འབད་ཚུགས། དེ་ལས་ང་བཅས་ར་ནཱ་ནང་འཁོད་ནང་ལུ་ཏེ་ཨ་ནི་བྱི་ཅུང་བཏོན་པའི་གི་ཏེ་ལས་འགུལ་ཡང་མང་སུ་ཅིག་ཏེ་སྒེར་སྡེ་ཁ་ཐུག་ལས་སྤྲོ་བ་སྐྱེ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་འབད་ད་པ་ཅིན་ཏེ་བྱི་ཅུང་འདི་ཤར་ར་ཤར་ར་ཡོད་པ་ཅིན་སྒོང་རྡོག་འདི་རང་བཞིན་གྱིས་ར་མང་སུ་སྦེ་འབུད་འོང་། ཏེ་དེ་སྒང་ལས་གོང་ཚད་འདི་མར་འབབ་དགོ་པ་ཅིན་དེ་སྦེ་འབད་དགོ་ཟེར་ཞུ་ནི་ལགས། ད་ག་ཅི་ཨིན་རུང་ཏེ་ད་ང་བཅས་ཨིང་སྐད་ནང་འབད་བ་ཅིན་ཏེ་blessing in disguise ཟེར་སླབ་དོ་བཟུམ་སྦེ་ད་ང་བཅས་ར་གི་ཏེ་ད་རྫོང་ཁ་ནང་ལས་འབད་རུང་ཡང་ཏེ་ད་རྐྱེན་ངན་གྲོགས་སུ་འཆར་བ་ཟེར་ད་ཀོ་བིཌ་19གི་ནད་ཡམས་འདི་འཚེར་སྣང་སྐྱེ་དགོ་པའི་གི་གནས་སྟངས་འབད་བ་ཅིན་འཚེར་སྣང་སྐྱེ་དགོཔ་ཅིག་ཨིན་པས་ལགས། དེ་འབདཝ་ད་ལུ་ཡོན་ཏན་ཐོབ་པའི་གི་གནས་སྟངས་ལུ་འབད་བ་ཅིན་ནི་ཀོ་བིཌ་19འདི་ང་བཅས་ར་ལུ་རྐྱེན་ངན་གྲོགས་སུ་འཆར་བ་ཅིག། ད་ཨ་ནི་རྐྱེན་ངན་འདི་གིས་འབད་ཞིནམ་ལས་ང་བཅས་ར་བཟའ་འཐུང་གི་སྲུང་སྐྱོབ་ལུ་འདི་ཏེ་ང་རང་གིས་སྦེ་རང་འབད་དགོ་པའི་གི་ཡོན་ཏན་ཅིག་སྦོམ་སྦེ་ར་དེ་སྦེ་ཐོབ་ནི་འདི་གིས་ཏེ་ང་བཅས་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་འདི་ལོགས་ཅིག་ལས་བལྟ་བ་ཅིན་ཀོ་བིཌ་19ལུ་དགའ་ཚོར་སྐྱེ་དགོ་པའི་གི་གནས་སྟངས་ཅིག་བྱུང་དོ་ཟེར་ཞུ་ནི་ལགས། ལགས་སོ། མི་རྗེ་ད་ང་རའི་ཁ་ཐུག་ལས་དྲི་བ་མེད་ལགས། ད་ད་རེས་ང་རའི་ཁ་ཐུག་ལས་དམིགས་གཏད་གཙོ་བོ་འདི་ར་ཏེ་ང་བཅས་ར་གི་ད་རྒེད་འོག་དང་གཡུས་སྒོ་ལས་ཕར་བཞུགས་མི་གི་མི་སེར་སོ་ནམ་པ་ཚུ་ལུ་དུམ་གྲ་རེ་ཏེ་དོགས་སེལ་རེ་ཕུལ་ཏེ་གི་སྦེ་ཁོང་ལུ་ཡང་སེམས་ཤུགས་ཅིག་ཧེང་སྐལ་སེམས་ཤུགས་ཅིག་ཧེང་སྐལ་ཅིག་ཏེ་བྱིན་ད་འབད་བ་ཅིན་ཏེ་ཡང་བསྐྱར་ཏེ་ང་བཅས་ར་གི་ག་ར་གིས་ཏེ་དེ་སྦེ་ར་ཞུ་ཡི་མས། ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་འདི་ཡང་ཏེ་ང་བཅས་ར་རྒྱལ་ཁབ་ཀྱི་རྒྱལ་ཡོངས་ཀྱི་དམིགས་ཡུལ་གསུམ་གྱི་གྲས་ལས་ཁག་ཆེ་བ་ཅིག་ཏེ་བཟའ་འཐུང་གི་སྲུང་སྐྱོབ་ཟེར་མི་འདི་ཏེ་ཧེ་མ་ཡང་དེ་སྦེ་ར་བཀའ་སློབ་གནང་སྟེ་གི་སྦེ་འཕྲལ་ཁམས་ཅིག་དེ་སྦེ་གནང་འབདཝ་ད་ལུ་ཏེ་མི་སེར་ཚུ་ལུ་ག་ཅི་གསུང་ནི་ཅིག་ཨིན་རུང་ད་ཚོང་ལམ་འབད་རུང་ད་གཞན་སྤྱིར་བཏང་གི་བཀའ་སློབ་ག་ཅི་འབད་རུང་ལགས། ལགས། བཀའ་དྲིན་ཆེ་ལགས། ད་མ་པ་མཁྱེན་ནི་ང་བཅས་ར་མི་མང་ག་ར་གིས་མཁྱེན་ཟེར་ཞུ་ནི་ལགས། ད་ཨ་ནི་མཁྱེནམ་ད་ཏེ་ཐུགས་ཀྱི་དྲན་གསོ་ཅིག་ཕུལ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཏེ་ད་ང་བཅས་ར་བཟའ་འཐུང་གི་སྲུང་སྐྱོབ་ཟེརཝ་ད་ལུ་བཟའ་འཐུང་འདི་ཏེ་འབོར་ཆེ་ཏོག་ཏོ་སྦེ་བཟའ་ནི་བཏོནམ་ཙམ་ཅིག་གིས་མི་བཏུབ་པས་ལགས། ད་ཨ་ནི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ད་བཏོན་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ང་བཅས་ར་ཏེ་ཉོ་སྒྲུབ་འབད་དེ་གི་སྦེ་སྤྱོད་མི་འདི་ཚུ་གིས་ཨིན་ཏེ་འབད་རུང་ཡང་ཏེ་ད་རང་ལུ་དགོ་པའི་གི་ཚད་གཞི་དང་ལྡན་ཏོག་ཏོ་ཅིག་གཟུགས་ཁམས་ལུ་འཕྲོད་པའི་གི་ཚད་གཞི་དང་ལྡན་ཏོག་ཏོ་ཅིག་འདི་ཚུ་བཞེས་སྒོ་ག་ཅི་དང་ག་ཅི་དྲགཔ་ཨིན་ན་ཏེ་ད་ང་བཅས་ར་ཨིང་སྐད་ནང་འབད་ན་ཏེ་ཌའི་ཊ་རི་ཧེ་བིཊ་ཟེར་སླབ་ཨིན་པས་ལགས། ད་བཟའ་འཐུང་གི་ཏེ་ད་འགྲོ་ལུགས་ལམ་ལུགས་འདི་ཚུ་ཡང་ཨ་ཙི་རེ་ལེགས་བཅོས་གནང་ནི་འདི་གལ་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་མཐུན་རྐྱེན་སྟོན་མི་གི་སོ་ནམ་པ་འདི་ཚུ་གི་ཁ་ཐུག་ལས་འབད་རུང་ཡང་ཚོང་སྒྱུར་འདི་ག་མངམ་འགྱོ་མི་དགོ། གོང་ཚད་ག་ལེགས་ཤོམ་ཐོབ་པ་དགོ། ཏེ་དེ་ལས་འདི་དང་འདྲ་བའི་གི་དུས་ཚོད་ནམ་བཏོན་པ་ཅིན་གོང་ཚད་ལེགས་ཤོམ་ཐོབ་ནི་མས་གོ་ལགས། ད་ང་བཅས་ཨ་ནི་གོང་ཚད་ཟེརཝ་ད་ལུ་ཏེ་གོང་ཚད་འདི་ལྟ་བུ་ན་བུ་ཤོ་མཉམ་གཅིག་སྦེ་འགྱོ་བ་ཅིན་མི་བཏུབ་པས་ལགས། ད་གནམ་དགུན་ཏེ་མེད་པའི་སྐབས་དཀོན་པའི་སྐབས་བཏོན་ཚུགས་པ་ཅིན་ཨ་ནི་ནང་ལུ་གོང་ཚད་རང་བཞིན་གྱིས་ར་ཡར་འཛེགས་འོང་ལགས། ཏེ་དེ་བཟུམ་སྦེ་ཏེ་ད་བྱཱར་འབད་བའི་སྐབས་དེ་ལུ་ཐོན་པ་ཅིན་གོང་ཚད་རང་བཞིན་གྱིས་ར་མར་འབབ་འོང་། ཨ་ནི་དུས་ཚོད་དང་བསྟུན་ས་གོ་དང་བསྟུན་པའི་གི་མཐུན་རྐྱེན་དུས་ཚོད་དང་བསྟུན་པའི་གི་མཐུན་རྐྱེན་འདི་དང་འདྲཝ་སྦེ་ཏེ་ང་བཅས་ར་གི་ཏེ་ད་ཨ་ནི་ནིའུ་ཊི་ཤི་ནཱལ་ཨིན་ཌེགསི་ཟེར་ད་བཟའ་འཐུང་འདི་གི་མཐུན་རྐྱེན་གྱི་ཨ་ནི་ཟས་བཅུད་ཀྱི་སྤུས་ཚད་དང་ལྡན་པའི་ཨ་ནི་བཟུམ་གུ་བརྩོན་ཤུགས་བསྐྱེད་དེ་གི་སྦེ་ཏེ་མཐུན་རྐྱེན་ག་འདི་ ཚོང་སྒྱུར་མངམ་འཐབ་ཚུགས་པའི་མཁོ་སྒྲུབ་ག་ཅི་ལོ་མཁོ་མངགས་མངམ་འདི་ག་ཅི་འདུག་གོ་ཨ་ནི་གུ་ནེམ་འབད་ཞིནམ་ལས་སྟོན་པ་ཅིན་ལེགས་ཤོམ་ཨིན་པས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཚོང་སྒྱུར་གྱི་ཐད་ལུ་ནེམ་འབད་མི་འདི་ཚུ་གིས་ང་བཅས་ར་སྒེར་སྡེ་འདི་ཚུ་གི་ཁ་ཐུག་ལས་འབད་རུང་སྤྲོ་བ་བསྐྱེད་དེ་གིས་སྦེ་སྤུས་ཚད་ལེགས་བཅོས་འབད་ནི་ལུ་ལགས། ཝེ་ལུ་ཅེན་པོརོ་སེསི་འདི་ཚུ་ནང་ལུ་སི་ཊོ་རེཇ་ནང་ལུ་ཊཱནསི་པོར་ཊེ་ཤཱན་ང་བཅས་ར་སྐྱེལ་འདྲེན་འབད་ནི་ནང་ལུ་ཨ་ནི་ཚུ་ནང་ལུ་སྒེར་སྡེ་གི་གོ་སྐབས་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་སྒེར་སྡེ་གི་ཁ་ཐུག་ལས་ཡང་ཏེ་ཞབས་ཕྱི་རྐྱབ་ཚོང་འབྲེལ་གཞན་འདི་ཚུ་རྐྱངམ་ཅིག་མེན་པར་ང་བཅས་ར་ཏེ་རང་བཞིན་མཐུན་རྐྱེན་གྱི་ཚོང་འབྲེལ་ནང་ལུ་ཡང་ཏེ་བརྩོན་ཤུགས་བསྐྱེད་དགོཔ་དེ་སྦེ་མཇལཝ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། སྦེ་ཅིག་ད་འདི་ཚུ་ར་ཚོགས་སི་ཏེ་ང་བཅས་ར་གི་འདི་དང་འདི་ཚུ་ཏེ་སོ་ནམ་དང་འབྲེལ་བའི་གི་ནང་ལུ་སྒོ་ནོར་དང་འབྲེལ་བའི་གི་ནང་ལུ་མི་སེར་ལུ་བརྡ་སྤྲོད་རེ་འབད་དགོཔ་ཏེ་ཁག་ཆེ་བའི་གི་ཏེ་གཏམ་རེ་བཤད་དགོཔ་འབད་བ་ཅིན་ཏེ་ང་བཅས་ཀྱིས་ཏེ་ཞུ་བ་འབད་བ་ཅིན་ལྟ་བུ་ར་བྱོན་གནང་དོ། དེ་སྦེ་ར་བྱོན་གནང་དོ་གི་རེ་བ་དང་མི་སེར་ཁ་ཐུག་ལས་ཡང་ཏེ་དོགས་སེལ་དང་ཏེ་དོགས་སེལ་ཕུལ་དགོཔ་དང་བསམ་འཆར་བཀོད་དགོཔ་ད་འདི་ནང་ལུ་དཀའ་ངལ་ཐད་པར་ཡོདཔ་འདྲཝ་ཅིག་འབད་བ་ཅིན་ད་ཀྱེ་ཐུགས་འཆར་དང་བསམ་འཆར་ཚུ་བཀོད་གནང་། ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་འོང་། ཏེ་རོགས་ལྷན་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་དེ་སྦེ་མཛད་དང་མཛད་བཞིན་དུ་འདུག། ད་ལས་ཕར་ཡང་དེ་སྦེ་མཛད་ནི་ཟེར་ཞལ་བཀོད་ཞུ་སྟེ་བཀའ་དྲིན་ཆེ་ཞུ་ནི་ལགས། ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས།